དང་པ་བྱོན་ཡི་ཟེར། ཏེ་དགེ་བསྙེན་བྱ་བ་མི་ལེན་ཟེར་མི་འདི་ཏེ་ད་ང་བཅས་ར་དགྲ་ལྷ་ཨིན་མས་སྨོ་ལགས། ཏེ་དང་ཕུ་ལས་ར་རུང་ང་བཅས་ར་མར་ཏེ་རུང་མི་རྗེ་འཇིགས་མེད་རྣམ་རྒྱལ་ཏེ་ད་སྐབས་ལས་ར་ཏེ་ཕྱི་གླིངཔ་དང་གཅིག་ཁར་ཏེ་ཕར་གདུང་བསམ་བདེ་བ་ཐང་ལས་མར་ཕྱི་གླིངཔ་དང་གཅིག་ཁར་དམག་རྐྱབ་པའི་གི་སྐབས་ལུ་ཏེ་ཡང་ག་ཅི་ལོ་ཇག་པ་མི་ལེན་ལས་ཏེ་རྒྱབ་སྐྱོར་འདི་ཚུ་ཞུ། ཏེ་ནཱ་ལས་མར་ད་ཨ་ནི་འབདཝ་ད་ལུ་མར་ལས་དམག་གི་རྒྱལ་ཁ་འདི་ཚུ་ཐོབ་སྦེ་ཏེ་ཇག་པ་མི་ལེན་ལུ་བཀའ་དྲིན་དྲན་རྟེན་བཟུམ་ཅིག་སྦེ་ད་རེས་ཡང་ཏེ་སྦུག་གི་གཙོ་བོ་རྒྱལ་པོའི་གི་དགེ་བསྙེན་ཟེར་བདེ་ཆེན་ཕུག་གི་སྦུག་གི་གཙོ་བོ་ཡོད་མི་འདི་ད་ཨ་ནི་མི་རྗེ་འཇིགས་མེད་རྣམ་རྒྱལ་གྱིས་མར་ཕྱི་གླིང་པའི་དམག་ལས་རྒྱལ་ཁ་ཐོབ། དགེ་བསྙེན་ཇག་པ་མི་ལེན་གྱིས་རྒྱབ་སྐྱོར་སྒྲིང་སྒྲི་སྦེ་མཛདཔ་ལས་བརྟེན་ཏེ་ཏེ་རྒྱལ་ཁ་ཐོབ་ཐོབ་པའི་གི་ད་བཀའ་དྲིན་དྲན་རྟེན་བཟུམ་ཅིག་སྦེ་ད་ཨ་ནི་སྦུག་གི་སྐུ་འདི་བཞེངས་བཞེངསམ་ཨིན་ཟེར་མས་པ་ལགས། ཏེ་ཕར་གཡས་ཁ་ཐུག་གི་ཁོ་ན་ཡོད་མི་འདི་ཏེ་ཞལ་འབགཔ་འདི་ང་བཅས་ར་ཙན་དན་ལས་གྲུབ་གྲུབ་པའི་ཤིང་གི་ཨིན་ཟེར་མས། ཏེ་གསུང་བྱོན་མ་ཨིན་ཟེར། ད་ཨ་ནི་ཧེ་མ་འབད་བ་ཅིན་དགེ་འདུན་པའི་གི་ཨིན་ཟེར། ཏེ་ཨ་ལུ་དགེ་བསྙེན་གསུམ་སྦེ་བརྩིཝ་མས་པ། སྦུག་གི་འདི་རྒྱལ་པོའི་དགེ་བསྙེན། གཡས་ཁ་ཐུག་གི་འདི་དགེ་འདུན་པའི། གཡོན་གྱི་འདི་མི་སེར་གྱི་ཨིན་ཟེར། ད་ཨ་ནི་སྦེ་ཡོདཔ་ད་ལུ་ད་གཡོན་ལུ་འདི་ང་མཇལ་མ་མཇལ། ཏེ་ད་ཡོད་ག་མེད་ག་ཡང་མ་ཤེས་ལགས། ད་ཕར་གྱི་ཁུ་ཅིག་ནང་གཙང་དང་གཡོས་བཞུགས་བཞུགས་འབདཝ་མ་ཤེས། མ་པ་ཡང་ད་ལྟོ་ངོ་མ་སྦེ་མཇལ་ནི་ཡོད་མི་གཉིས་ར་མས། ཏེ་དེ་ཧེ་མ་འབད་བ་ཅིན་ཡར་ནང་ཁོག་ནང་ག་ག་སྦེ་འཛུལ་ཆོགཔ་ལགས། དེ་ཁར་མི་ཡང་གནམ་མེད་ས་མེད་མིན་ནུག། ཏེ་རོགས་ད་རེས་ནངས་པ་གནམ་མེད་ས་མེད་ཀྱི་མི་འགྱུར་འགྲོས་མང་འབདཝ་ལས་ཏེ་ད་རུང་གཞུང་གི་ཞབས་ལས་བཀའ་དམ་དམ་སྦེ་གནང་། ད་ཡར་རོགས་ཏེ་ང་བཅས་ར་ཏེ་རྫོང་ནང་ལས་ཀྱི་ཏེ་ཡར་ལས་ཕར་གྱི་ཏེ་སྐྱབས་རྗེ་རིན་པོ་ཆེ་ལ་སོགས་པ་སྐྱབས་རྗེ་འདི་དེ་སྦེ་བྱོན་ཡང་མི་བྱོན། རྗེ་མཁན་མི་བླམ་མཁན་མི་ཁྲི་ཐོག་ལུ་བྱོན་ཞིནམ་ལས་ཏེ་བདེ་ཆེན་ཕུག་བྱོན་ནི་མིན་ནུག། དང་ཕུ་ལས་ར་ཏེ་སློབ་དཔོན་བཞི་པའི་གི་རིགས། དེ་བཟུམ་སྦེ་ང་བཅས་ར་སློབ་དཔོན་ལྷན་རྒྱས་རྣམ་པ་ལྔ་འདི་ཚུ་དེ་བཟུམ་སྦེ་དེ་བཟུམ་སྦེ་ང་བཅས་ར་མི་དབང་སྐུ་འཁོར་འདི་ཚུ་བྱོན་པ་ཅིན་རྐྱངམ་ཅིག་ཏེ་རོགས་ཡར་ནང་ཁོག་ནང་མ་གཏོགས་ཅིག་པོ་གཞན་ཏེ་ནང་ཁོག་ནང་དེ་སྦེ་འཛུལ་མི་ཆོགཔ་ལགས། ཏེ་ཧེ་མ་འབད་བ་ཅིན་ག་དགོ་པས། ཏེ་དེ་སྦེ་འཛུལ་ནི་འདུག། ཧེ་མ་ང་བཅས་ཨ་ལུ་ཅིག་སྦེ་སྡོད་པའི་སྒང་ལུ་མི་ཡང་གནམ་མེད་ས་མེད་ད་རེས་བཟུམ་སྦེ་མེད་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ད་ང་བཅས་ར་ཏེ་ད་ག་ཅི་གུ་ཅི་གི་དུས་ཆེན་སྦེ་ཨ་ནི་བཟུམ་སྦེ་ཁ་ཐུག་འབད་བ་ཅིན་ད་མར་ག་རི་གི་བཞག་ས་གི་པར་ཀིང་ནང་ལས་འགོ་བཙུགས་གྱལ་བཅར་ཏེ་འགྱོ་དགོ་པས་སྨོ་ལགས། ད་ཨ་ནི་འབདཝ་ད་དགེ་བསྙེན་ཇག་པ་མི་ལེན་འདི་ད་ང་བཅས་ར་གནམ་མེད་ས་མེད་ཀྱི་བསྟན་སྲུང་ཐམས་ཅད་ཀྱི་ནང་ནས་མཐུ་རྩལ་ཆེ་བ་ལགས། ལྷག་པར་དུ་ཏེ་ད་དམག་དང་ཇག་པ་གི་ཏེ་ང་བཅས་ར་དགྲ་ལ་ཇག་པར་བྱེད་ཅིང་སྲོག་མེ་ལྟར་དུ་ལེན་པས་ན་ཇག་པ་མི་ལེན་ཟེར། ཏེ་ཨ་ནི་སྦེ་ཏེ་སྤྱིར་བཏང་གི་ཀུན་མཁྱེན་རིན་པོ་ཆེ་གིས་ཕར་ཏེ་ད་ང་རྒྱུད་མང་གི་དེ་ནང་ལུ་ཏེ་ད་ཇག་པ་མི་ལེན་གྱི་བཤད་པ་འདི་དེ་སྦེ་རྐྱབ་ནུག་ལགས། ཇག་པ་མི་ལེན་ཟེར་ག་ཅི་ལས་བརྟེན་ཏེ་སླབ་དགོཔ་སྨོ་ཟེར་བ་ཅིན་དགྲ་ལ་ཇག་པར་བྱས་ནས་ཟེར། ཏེ་ད་བསྟན་པ་དང་སེམས་ཅན་ལུ་གནོད་པའི་གི་དགྲ་ཡོད་པ་ཅིན་ཁོ་ཇག་པ་བཟུམ་སྦེ་ད་ལྟོ་དང་ད་ལྟོ་ཏེ་ཇག་པ་ཟེར་བ་ཅིན་ང་བཅས་རྒྱ་གར་ནང་འབད་བ་ཅིན་ཌ་ཀུ་ཟེར་སླབ་དོ་བཟུམ་སྦེ་འོང་ལགས། ད་ཨ་ནི་སྦེ་དགྲ་ལ་ཇག་པར་བྱས་ནས་ཟེར། སྲོག་མེ་ལྟར་དུ་ལེན་པ་ཟེར། སྲོག་ང་བཅས་ཨ་ནི་མེ་འདི་ཚུ་ག་དེ་སྦེ་ལེན་འོང་ཐབ་ཚང་ནང་ལས། ཏེ་ད་རེས་ནངས་པ་འདི་མེ་ལེན་དགོཔ་མིན་ནུག་པ། དང་ཕུ་འབད་བ་ཅིན་ཏེ་ད་ང་བཅས་ར་མེ་ལེནམ་ཟེར་ལེན་དགོ་པས། ད་ཨ་ནི་འབདཝ་ད་མེ་འདི་ཚུ་ཨ་ནི་སྦེ་ལྟེབ་ཅིག་འབབ་ཅིག་འགྱོ་དགོ་པ་ཏེ་སྨོ་ཤིག། ཨ་ནི་བཟུམ་སྦེ་ཏེ་སྲོག་དབུགས་འདི་ཚུ་མེ་བཟུམ་སྦེ་ལེན་ཏེ་འབག་འགྱོ་ནི་འདི་གིས་ཁོ་ལུ་ཇག་པ་མི་ལེན་ཟེར། ཏེ་ཨ་ནི་སྦེ་ཧེ་མ་རོགས་ཏེ་ང་བཅས་ར་ནཱ་ང་བཅས་ཀྱི་བསྟན་པའི་གི་སྲུང་མ་སྦེ་ཨོ་རྒྱན་གུ་རུ་རིན་པོ་ཆེ་གིས་དམ་ལུ་མ་བཏགས་པའི་ཧེ་མ་ཁོ་རོགས་ཕར་བོན་པོ་གི་སྲུང་མ་ཨིན་མས་ལགས། བོན་པོ་ནང་ལུ་བོན་ད་ཤན་པ་དམར་པོ་ཞང་ཞུང་བོན་གྱི་སྐྱོང་བ་དགྲ་ལྷའི་རྒྱལ་པོ་ཟེར། སྐབས་དེ་ལུ་ཀུན་མཁྱེན་རིན་པོ་ཆེ་གིས་ཏེ་དགེ་བསྙེན་གྱི་ཏེ་ང་བཅས་ར་གསོལ་ཁ་ཧཱུྃ་སྒྲ་16་པའི་ནང་ལུ་འབད་བའི་སྐབས་དེ་ལུ་དེ་ལས་ཏེ་མཐོ་བ་སྲིད་པའི་ཡ་སྟེང་གི་རྩུབ་འགྱུར་ཚལ་དུ་རུ་མཚོན་ཅན། དཀར་པོ་ལྷ་ཡི་དབང་ཕྱུག་གི་དམག་དཔོན་ཆེན་པོ་གཤེགས་སུ་གསོལ་ཟེར་ཡར་སུམ་ཅུ་རྩ་གསུམ་འབད་བ་ཅིན་ལྷ་ཡི་གི་དམག་དཔོན་ཨིན་ཟེར་མས་པ་ལགས། དམའ་བ་ས་འོག་རིམ་པ་དགུའི་གྲོང་ཁྱེར་ཕྱོགས་ན་ཚོགས་དང་མ། ཆོས་ཀྱི་རྒྱལ་པོ་གཤིན་རྗེའི་ལས་མཁན་ཆེན་པོ་གཤེགས་སུ་གསོལ་ཟེར་སྐབས་སུ་ལུ་མར་དེ་ལས་ཏེ་ས་འོག་རིམ་པ་དགུ་ཡོད་ལུ་འབད་བ་ཅིན་གཤིན་རྗེ་ཆོས་ཀྱི་རྒྱལ་པོ་གི་སྐུ་མདུན་ལུ་ཏེ་ལས་མཁན་ཏེ་ལ་ལུ་ཅིག་གིས་ཨ་ཝ་གླང་མགོ་འདི་ཨིན་ཟེར་སླབ་མས་ལགས། ད་ཨ་ནི་སྦེ་མས། ལས་མཁན་ཆེན་པོ་གཤེགས་སུ་གསོལ། དེ་ལས་ཧཱུྃ་དམའ་བ་ས་འོག་རིམ་པ་དགུའི་གྲོང་ཁྱེར་ཕྱོགས་ན་ཆོས་ཀྱི་རྒྱལ་པོ་གཤིན་རྗེའི་ལས་མཁན་ཆེན་པོ། བར་གྱི་བདུད་ཡུལ་ཁ་རག་གླིང་། གདོང་དམར་ཡུལ་ན་ཨ་བསེ་རྒྱལ། ཞང་ཞུང་བོན་གྱི་སྐྱོང་བ་ཆེ། དགྲ་ལྷའི་རྒྱལ་པོ་གཤེགས་སུ་གསོལ་ཟེར། ཧེ་མ་བོད་ལུ་སངས་རྒྱས་ཀྱི་བསྟན་པ་མ་དར་བའི་སྐབས་ལུ་བོད་ཀྱི་ཡུལ་འདི་གི་མིང་ག་ཅི་སླབ་སྨོ། ཏེ་བདུད་ཡུལ་ཁ་རག་གླིང་ཟེར་སླབ་ཨིན་མས། ཨ་ནཱ་ལུ་ཏེ་ཞང་ཞུང་གི་བསྟན་པ་ཞང་ཞུང་གི་བོན་གྱི་བསྟན་པ་དར་ཏེ་སྡོད་པའི་སྐབས་སུ་ལུ་ཞང་ཞུང་བོན་གྱི་སྐྱོང་བ་ཨིན་ཟེར་མས། བོན་གྱི་སྲུང་མ། ཞང་ཞུང་བོན་གྱི་སྐྱོང་བ་ཆེ། དགྲ་ལྷའི་རྒྱལ་པོ་གཤེགས་སུ་གསོལ། ད་ཨ་ནཱ་ལས་སྦེ་ང་བཅས་ཁོ་ར་བཞུགས་པའི་གི་གནས་ངོ་མ་འདི་ཏེ་ནཱ་ལྷག་པར་མོན་ཁམས་མཐོན་པོ་ཡི། བདེ་ཆེན་གནས་ནས་བཙན་རྒོད་ཀྱི། རིག་འཛིན་བླ་མའི་བཀའ་ཉན་མཆོག། ཇག་པ་མི་ལེན་གཤེགས་སུ་གསོལ་ཟེར་བའི་སྐབས་སུ་ལུ་དེ་ལས་ནཱ་བཞུགས་པའི་གི་གནས་ནི་ཏེ་ང་བཅས་ར་བདེ་ཆེན་ཕུག། ཏེ་ཧེ་མ་ལས་ར་ནཱ་ཨིན་མས་བཙན་མཁར། ད་ཨ་ནཱ་ལས་སྦེ་ཏེ་ད་ཞང་ཞུང་བོན་གྱི་སྐྱོང་བ་ལས་སྦེ་ཏེ་ད་རུང་ཕར་ཨོ་རྒྱན་གུ་རུ་རིན་པོ་ཆེ་གི་རིག་འཛིན་བླ་མའི་བཀའ་ཉན་མཆོག་ཟེར་དམ་ལུ་བཏགས་ཏེ་གི་སྦེ་ཏེ་གསང་སྔགས་ཀྱི་བཀའ་ཡི་སྲུང་མ་སྦེ་བསྐོས། ཏེ་ལྷག་པར་དུ་ང་བཅས་ཀྱི་ཏེ་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་ཆོས་སྲུང་སྦེ་ནམ་བྱོན་ཡི་ཟེར་བ་ཅིན་དེ་ལས་ཏེ་འཇམ་དབྱངས་ཀུན་དགའ་སེང་གེ། འཇམ་དབྱངས་ཀུན་དགའ་སེང་གེ་ད་ཡོད་ཅི་ང་ལྟ་བ་ཅིན་དུས་རབས་འབད་བ་ཅིན་14པའི་ནང་ཡོད་མི་ཚུ་ཅིག་ཡོད། འཇམ་དབྱངས་ཀུན་དགའ་སེང་གེ་ཧེ་མ་ཡར་ཏེ་གླིང་བཞི་སྟང་འགྲོ་དང་སྨན་རྩིས་ཕུག་འདི་ཚུ་ནང་ལུ་ཏེ་སྒྲུབ་པ་གནང་སྟེ་བཞུགས་བཞུགས་པ་ཏེ་ནཱ་ཏེ་གོ་བདེ་ཆེན་ཕུག་ལུ་ར་བུ་དགོན་པ་ཟེར་ཡར་སྒྲུབ་སྡེ་ཏེ་ཕ་རྒྱུད་རྟོགས་ལྡན་ཕ་ཇོ་གི་གདུང་རབས་འདི་ཚུ་གིས་ཏེ་ཡར་ལས་མར་བདག་འཛིན་འབད་དེ་བདེ་ཆེན་ཕུག་གི་ཏེ་ད་གདན་ས་ར་བུ་དགོན་པ་ཟེར་ཨ་ནཱ་ལུ་ཏེ་ང་བཅས་ར་སྒྲུབ་པའི་གི་སྡེ་བཙུགས་སྦེ་ཏེ་ཨ་ནི་སྦེ་ཡོདཔ་ད་ལུ་ད་ཨ་ནཱ་ལུ་ཏེ་དམ་སྤྲུལ་བློ་ལྡན་རྒྱལ་པོ་ཟེར་མི་འདི་གི་སྐབས་ལུ་ཏེ་ཡར་ཨ་ནི་དམ་སྤྲུལ་བློ་ལྡན་རྒྱལ་པོ་གིས་སྦེ་དེ་ལས་ཏེ་འཇམ་དབྱངས་ཀུན་དགའ་སེང་གེ་ཡར་ལས་མར་ཏེ་ཡར་ར་བུ་དགོན་པ་གི་སྒྲུབ་སྡེ་ནང་ལུ་བཀའ་ཆོས་གནང་ནི་སྦེ་ཞུ་ཞུཝ་ཨིན་མས། ཡར་ལས་མར་ཞུ། དེ་ལས་ནཱ་ཀུན་དགའ་སེང་གེ་ཡར་ཏེ་ད་རེས་ཡར་བདེ་ཆེན་ཕུག་གི་ཨ་ནི་ལྷ་ཁང་ཡོད་ས་འདི་གི་གདོང་ཁར་ཏེ་ད་བཙན་མཁར་དེ་བ་ལྷ་ཁང་མེད་པ་ཏེ་ཨ་ནཱ་ལྷོདཔ་ད་ལུ་ཏེ་དགེ་བསྙེན་ཇག་པ་མེ་ལེན་འཁོར་བཤན་པ་འབུམ་གྱི་ཚོགས་དང་བཅས་པ་སྦེ་དེ་ལས་ཏེ་འཇམ་དབྱངས་ཀུན་དགའ་སེང་གེ་གི་སྐུ་མདུན་ལུ་བཅར། རང་གཟུགས་བསྟན། སྲོག་གི་སྙིང་པོ་ཕུལ། དཔལ་ལྡན་འབྲུག་པའི་བཀའ་ཡི་བསྟན་པ་སྦེ་སྲུང་མ་སྦེ་ཁས་བླངས་ཏེ་གི་ལོག་སྟེ་ར་ད་ཨ་ནི་གི་རྡོ་འདི་ནང་ལུ་ཐིམ་སོངམ་ལས་བརྟེན་ཏེ་གི་སྦེ་ཏེ་གཡུས་ཀྱི་མིང་ཐིམ་གཡུས་ཟེར་ཐིམ་ཕུག་ཟེར། ཏེ་ཐིམ་པའི་བདེ་ཆེན་སྦུག་ཟེར་ཏེ་ཨ་ནི་སྦེ་འདུག་ལགས། བདེ་ཆེན་ཕུག་ཟེར་མེན་མས། དེ་ཁར་བདེ་ཆེན་སྦུག་ཟེར་འཇམ་དབྱངས་ཀུན་དགའ་སེང་གེ་ཁོ་རའི་རྣམ་ཐར་ནང་ལུ་ཨ་ནི་སྦེ་འདུག། ད་ཨ་ནི་སྦེ་དེ་ལས་ཏེ་དཔལ་ལྡན་འབྲུག་པའི་བཀའ་ཡི་སྲུང་མ་སྦེ་བྱོན་འབད་ཞིནམ་ལས་སྦེ་ཏེ་རིམ་པ་བཞིན་དུ་ལོག་སྟེ་ཡོངས་གྲགས་འདི་ཏེ་ང་བཅས་ར་ཏེ་ད་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ཏེ་ད་མཐུ་ཆེན་ཆོས་ཀྱི་མགོན་པོ་དང་ཨ་ནི་འདི་ཚུ་གི་སྐབས་ལུ་དེ་ལས་ཏེ་ཡོངས་གྲགས་སྦེ་ང་བཅས་དཔལ་ལྡན་འབྲུག་པའི་བཀའ་སྲུང་གི་གྲལ་ཁར་ལུ་ཏེ་ད་ལྟོ་ནཱ་ང་བཅས་ཀྱི་བཀའ་སྲུང་གི་གྲལ་ཁར་ལུ་དགེ་བསྙེན་གྱི་རྒྱལ་སྲས་ནང་ལུ་ཏེ་སངས་རྒྱས་བསྟན་པ་སྲུང་བའི་ཕྲིན་ལས་པ། དམ་ཉམས་དགྲ་བོ་སྒྲོལ་བའི་ཤན་པ་སྟེ་ཟེར་མི་འདི་ཏེ་ཀུན་མཁྱེན་པད་དཀར་གྱི་སློབ་མ་ཨིན་བླ་མ་ཨིན་མི་གི་ཏེ་ད་མཐུ་ཆེན་རྡོ་རྗེ་འཛིན་པ་ཆེན་པོ་མཐུ་ཆེན་ཆོས་ཀྱི་མགོན་པོ་གིས་མཛད་མཛདཔ་ཨིན། ཏེ་དེ་ལས་ལོག་ཤུལ་ཤུལ་མ་ཏེ་ཡོངས་འཛིན་ཀུན་དགའ་ལྷུན་གྲུབ་དང་ཏེ་ད་ཕར་ལས་མར་འབྲུག་ཆེན་རིན་པོ་ཆེ་གིས་ཏེ་ཕར་ལས་མར་འབདཝ་ད་ལུ་ཡོངས་འཛིན་ཀུན་དགའ་ལྷུན་གྲུབ་ཟེར་མི་འདི་གི་སྐབས་ལུ་ཏེ་ང་བཅས་ར་དམ་ཅན་ཤན་པ་ག་ལུ་དགེ་བསྙེན་ཇག་པ་མེ་ལེན་གྱི་འཁོར་ཏེ་ད་སྲོག་གཅོད་བདུད་ཀྱི་ཤན་པ། སྲོག་གཅོད་གཤིན་རྗེའི་ཤན་པ། སྦྲུལ་གཅོད་བདུད་ཀྱི་ཤན་པ། དེ་ལས་ག་ཅི་ལོ་དགུ་གཅོད་བཙན་གྱི་ཤན་པ་ཟེར་གསུམ་ཡོདཔ་སྨོ། སྲོག་གཅོད་གཤིན་རྗེའི་ཤན་པ་ཨིན། སྦྲུལ་གཅོད་བདུད་ཀྱི་ཤན་པ། དགུ་གཅོད་བཙན་གྱི་ཤན་པ་ཟེར། ཨ་ནི་དགུ་གཅོད་ཆེན་པོ་བཙན་གྱི་ཤན་པ་གིས་ཏེ་རང་གཟུགས་དངོས་སུ་སྟོན་ཏེ་གི་སྦེ་ཡོངས་འཛིན་ཀུན་དགའ་ལྷུན་གྲུབ་ཀྱི་སྐབས་ལུ་ཏེ་དེ་སྦེ་བྱུང་མི་གི་ལོ་རྒྱུས་ཡོད། ད་དེ་ཚུ་ད་ལོ་རྒྱུས་ཕར་ལ། དེ་བཟུམ་སྦེ་ང་བཅས་ར་ཨ་ནི་དགེ་བསྙེན་ཇག་པ་མེ་ལེན་ཟེར་མི་ཚུ་གི་ལོ་རྒྱུས་འདི་ཚུ་ག་ར་ཡར་བདེ་ཆེན་ཕུག་ཏེ་ད་ག་ཅི་སྟབས་མ་བདེཝ་ཐོན་རུང་བདེ་ཆེན་ཕུག་ལུ་འགྱོ་སྡོད་མི་སྨོ། ཡར་གྱི་འབྱུང་ཁུངས་ཅིག་ར་ལེགས་ཤོམ་སྦེ་མ་ཤེས། ཏེ་དགེ་བསྙེན་ཟེརཝ་ད་ལུ་ཡར་བཞེངས་བཞག་མི་གི་སྐུ་ཏེ་ཨ་ནི་འདི་ཨིནམ་འདྲས་མནོ། ཏེ་ཨ་ནི་སྦེ་ང་བཅས་ར་ཏེ་དེ་ཚུ་གི་འབྱུང་ཁུངས་འདི་ཚུ་ཡང་ཤེས་པ་ཅིན་ཏེ་ང་བཅས་ལུ་མི་མང་ལུ་ཡང་ཕན་ཐོགས་ནི་མས། ཏེ་དེའི་ནང་ཏེ་ཉིད་ལས་ཧེ་མ་ལས་ང་ལུ་ལེ་ཤ་ཅིག་སླབ་མི་ཐོན་ཡི་ལགས། ད་ཡར་བདེ་ཆེན་ཕུག་གི་སྐོར་ལས་ཏེ་ཡར་དགེ་བསྙེན་གྱི་སྐོར་ལས་དེམ་སྐྱེས་རབས་ཅིག་བཤད་གནང་ཟེར། ཏེ་དགེ་བསྙེན་གྱི་སྐྱེས་རབས་རྒྱས་བསྡུས་ལེ་ཤ་འདུག། གུ་རུ་ཆོས་དབང་གི་གཏེར་མ་ནང་ལུ་ཡང་འདུག། དེ་བཟུམ་སྦེ་ང་བཅས་ར་དྲུང་པ་ཀུན་དགའ་མི་འགྱུར་རྡོ་རྗེ་གིས་མཛད་མི་གི་དགེ་བསྙེན་གྱི་སྐྱེས་རབས་འདི་ཚུ་ཡང་འདུག། ཏེ་དེ་ཚུ་ལོག་ཤུལ་ཤུལ་སློབ་དཔོན་ང་བཅས་ར་དབྱངས་སློབ་མཚན་སློབ་ཞིང་གཤེགས་སློབ་དཔོན་ཀུན་ལེགས་ཀྱིས་མཛད་མི་མདོར་བསྡུས་ཅིག་ཡོད། དེ་ལས་ང་གིས་ཅིག་བཟོ་ཡི་ལགས། ཧེ་མ་ཡར་སློབ་དཔོན་དབང་འདུས་རྒྱལ་མཚན་ཡར་གྱི་བདེ་ཆེན་ཕུག་གི་བཀའ་འགྱུར་དཔེ་ཏེ་བཞུགས་པའི་གི་སྐབས་ལུ་ཁོ་གིས་ང་ལུ་བཀའ་གནང་སྟེ་ད་ཨ་ནི་རྒྱས་བསྡུས་རིང་ཏོག་ཏོ་ཅིག་ཏེ་ད་རུང་གཞན་ལུ་སླབ་ད་ལུ་སྟབས་བདེ་ཏོག་ཏོ་ཅིག་བཟོ་དགོ་པས་ཟེར། ད་ཨ་ནི་གི་སྐབས་ལུ་ང་གིས་ཞིབ་འཚོལ་ཆུང་ཀུ་ཅིག་འབད། ཏེ་ཕར་གུ་རུ་ཆོས་དབང་གི་ཏེ་གཏེར་བྱོན་འདི་ཚུ་ནང་ལུ་རྙིང་མ་ནང་ལུ་འབད་བ་ཅིན་གུ་རུ་ཆོས་དབང་གི་ཏེ་གཏེར་གཞུང་ཏེ་གཏེར་ཁ་འདི་ཚུ་ནང་ལུ་ཐོནམ་ཨིན་པས་ལགས། གཞན་ཁ་ལུ་ཏེ་ནམ་མ་མཇལ། ཏེ་ང་བཅས་ནང་ལས་ཏེ་འབྲུག་པ་བཀའ་བརྒྱུད་ནང་ལུ་ཕུ་ཁུངས་གཏུགས་ས་འདི་ཏེ་ཅིག་ཏེ་ཨ་ནི་དྲུང་པ་གིས་མཛད་མི་གི་ཏེ་ཨ་ནི་དགེ་བསྙེན་གྱི་སྐྱེས་རབས་ཅིག་འདུག། ད་ཨ་ནི་འདི་ཚུ་ལུ་གཏུགས་ཏེ་ཚུར་བསྡུས་ཏེ་གི་སྦེ་ཏེ་ཨ་ནེམ་ཅིག་ང་གིས་བཟོ་བཟོཝ་ཅིག་ཡོད། ཏེ་ཧེ་མ་ང་ར་གིས་བཟོ་མི་ཡི་གུ་འདི་ད་རེས་ནངས་པ་ང་ར་འཚོལ་མ་ཐོབ་པར་འདི་ག་ལ་བ་སྐྱེལ་ག་མ་ཤེས། ད་ཨ་ནི་སྦེ་ཡོད་ལགས། ཏེ་ག་དེ་སྦེ་ཨིན་རུང་ང་བཅས་ར་བདེ་ཆེན་ཕུག་གི་འདི་ཏེ་ད་ཁག་ཆེ་གི་ལོ་རྒྱུས་ཅིག་མེན་ན་འདི་གིས་སྦེ་ད་རེས་དེ་ལས་འཕྲོས་ཏེ་གི་སྦེ་ཏེ་དགེ་བསྙེན་ཟེར་མི་འདི་ག་དེམ་ཅིག་ཨིན་ན། ཏེ་ད་ཨ་ནི་སྦེ་ཞུ་མི་འདི་ཨ་ནེམ་ཅིག་ཨིན། ད་ཨ་ནེམ་ཅིག་ལས་བརྟེན་ཏེ་གི་སྦེ་ཏེ་ང་བཅས་ར་མི་འདི་ཚུ་གིས་ཏེ་རྒྱུད་ལུ་ཡིད་ཆེས་རེ་རྙེད། ཏེ་བདེ་ཆེན་ཕུག་ལུ་འགྱོ་བའི་སྐབས་སུ་ལུ་སྨོན་ལམ་ངོ་མ་འདི་ག་ཏེ་བཏབ་དགོཔ་ཨིན་ན་སྨོ། ཏེ་སྨོན་ལམ་ངོ་མ་འདི་མར་ཐིམ་རྡོ་འདི་ཏེ་བདེ་ཆེན་ཕུག་གི་ཏེ་བཙན་མཁར་གྱི་གདོང་ཁ་ལུ་ཏེ་ཡོད་མི་གི་རྡོ་འདི་ཨིན་པས། ཏེ་ཨ་ནཱ་ལུ་ཏེ་དགེ་བསྙེན་ཇག་པ་མེ་ལེན་དེ་ནང་ལུ་ཐིམ་ཐིམ་ཨིན་པས། ཐིམ་པའི་ཡུལ་ནི་བདེ་ཆེན་ཕུག་ཨིན་མས། བཟང་དྲག་རྣམ་རྟོག་ས་ནི་དགེ་བསྙེན་ག་ཅི་ལོ་སྐྱབས་རྗེ་ཞིང་གཤེགས་དམ་པ་ཏེ་བདུད་འཇོམས་འཇིགས་བྲལ་ཡེ་ཤེས་རྡོ་རྗེ་གིས་མཛད་པའི་གི་དགེ་བསྙེན་ཅིག་མཇལ་ཡི་ལགས། དགེ་བསྙེན་ཨ་ནི་བདུད་འདི་མེན། རྒྱསཔ་ཅིག་ར་ཡོད། ཨ་ནི་སོ་སོའི་སྤྲུལ་སྐུ་ཟེར་མི་འདི་གིས་གསོལཝ་བཏབ་སྟེ་གི་སྦེ་ཏེ་དགེ་བསྙེན་གྱི་ཨ་ནི་ཆོ་ག་རྒྱསཔ་ཅིག་མཛད་ནུག་པ་ཁོ་གིས། ཨ་ནཱ་ལུ་ཏེ་གནམ་མེད་ས་མེད་ཀྱི་ཁ་གསལ་སྦེ་འདུག་ལགས། དེ་བཟུམ་སྦེ་སྐྱབས་རྗེ་བདུད་འཇོམས་རིན་པོ་ཆེ་གིས་མཛད་པའི་དགེ་བསྙེན་གྱི་གསེར་སྐྱེམས་ཅིག་ཡོད། དེ་ནང་ཁོ་རའི་གི་སྐྱེས་རབས་འདི་ཚུ་ཆ་ཚང་ཅིག་ཨ་ནཱ་ལུ་ཏེ་བཙུགས་ཏེ་གི་གནང་ནུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ནི་འདི་ཚུ་ལུ་བལྟ་སྟེ་གི་སྦེ་ཏེ་ང་བཅས་ཀྱིས་ཏེ་ལོ་རྒྱུས་ཆུང་ཀུ་ཅིག་ཏེ་ཁུངས་བཤད་མི་འདི་འདི་ཨིན། ཏེ་དེ་མ་ཡིན་པ་ང་བཅས་ར་ནཱ་སྤྱིར་བཏང་གི་ཏེ་ནཱ་ལུ་ ལོ་རྒྱུས་བཤད་ཚུལ་ཅིག་ཡོད། ཇག་པ་མི་ལེན་ཟེར་མི་འདི་ཏེ་ད་ཧེ་མ་ང་བཅས་ར་ནཱ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ནཱ་ལུ་བྱོནམ་ད་ལུ་དེ་ལས་ཏེ་ཧཱ་གི་ཧཱ་ལས་ཏེ་ད་ང་བཅས་ར་ཧཱ་གི་གནས་བདག་ཆུང་བདུད་དང་ཏེ་ནཱ་ལས་ཏེ་ད་དགེ་བསྙེན་ཇག་པ་མི་ལེན་གཉིས་ཕར་ཏེ་ད་ནུབ་སྲིན་མོའི་ཁ་ལུ་མི་ལེན་པར་བཏང་བཏངམ་ཨིན་ཟེར། ཏེ་ཕར་ལས་མར་ཕར་ལེན་མི་ལེན་ནི་འདི་རོགས་ཆུང་བདུད་ཀྱིས་ལེན་ལེནམ་ཨིན་ཟེར། དེ་འབདཝ་ད་ཕར་ལས་ཚུར་འོངམ་ད་ལུ་དེ་ལས་ལམ་ཁ་ལས་རོགས་ཆུང་བདུད་འདི་ཏེ་གནམ་མེད་ས་མེད་ཀྱི་གདུལ་བྱ་ཕྲིན་ལས་ཆེ་དྲགས་ལགས། གཏེར་བདག་ཟོ་ར་ར་སྐྱེས་ཀྱི་འཁོར་ཨིན། ཨོ་རྒྱན་གུ་རུ་རིན་པོ་ཆེ་གི་གཏེར་གྱི་བདག་པོ་ངོ་མ་ཅིག་ཁོ་ཨིན་ལགས། རྡོ་རྗེ་ཆུང་བདུད་ཟེར་མི་འདི་རྙིང་མ་ནང་ལས་གནམ་མེད་ས་མེད་དར་ཁྱབ་ཡོདཔ་ཏེ། ད་ལས་འབདཝ་ད་ཕར་ལས་ཚུར་འོངམ་ད་ཏེ་ཚུར་ཇོ་མོ་དང་ཕར་ཇོ་མོ་དང་ཧཱ་ལས་ཚུར་ལྷོད་པའི་སྒང་ལས་དེ་ལས་ཏེ་ད་དེ་ནང་ཁོ་གི་སྦྱིན་བདག་འདི་ཚུ་གིས་གནམ་མེད་ས་མེད་ཀྱི་ཁོ་གསོལ་ཆང་ཕུད་གང་ཕུད་དྲངས་པའི་སྒང་ལས་ཏེ་ཆུང་བདུད་ཨ་ནཱ་ལུ་ཏེ་ད་ཆང་ཕུད་གང་ཕུད་བཞེས་ཏེ་ཏེ་ར་བཟི་སྟེ་བཞུགས་ད་པས་ཟེར། ད་ཨ་ནཱ་ལས་ཏེ་དགེ་བསྙེན་ཇག་པ་མི་ལེན་གྱིས་ཕར་ལས་ཕྲང་ཕྲང་དེ་ལས་མི་འདི་ཁོ་ཏེ་ཆུང་བདུད་ལས་ཨརཝ་རྐྱབ་འབག་སྟེ་ནཱ་ཞབས་དྲུང་གི་སྐུ་མདུན་ལུ་ཕུལ་དཔ་ད་ལུ་ཏེ་ཨའོ་ཁྱོད་དྲག་སྨ་རེ། ཁྱོད་ཀྱི་མིང་ཇག་པ་མི་ལེན་ཟེར་སླབ་པས་ཟེར། ཏེ་ད་ཨ་ནི་སྦེ་འབད་འབད་ཞིནམ་ལས་དེ་ལས་ཏེ་ཆུང་བདུད་འདི་ནཱ་ལྟོ་གྲལ་ལས་བཏོན་བཏང་ད་པས་ཟེར། དེ་ཚུ་ཁུངས་དང་རྒྱུ་མཚན་ག་ནི་ཡང་མིན་ནུག་ལགས། རོགས་ཡར་དཔལ་འབྲུག་པ་རིན་པོ་ཆེ་ཁོ་རའི་གི་རྣམ་ཐར་ནང་ཡང་མིན་ནུག། དེ་ག་ཅི་སྨོ་ཟེར་བ་ཅིན་རྡོ་རྗེ་ཆུང་བདུད་འདི་ང་བཅས་ར་ནཱ་ལས་མར་ནཱ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་རྫོང་ནང་གི་རྒྱལ་སྲིད་དུང་ཐོད་འདི་རོགས་ཡར་ར་ལུང་ལས་མར་གྱི་ཡོངས་གྲགས་ཡར་ར་ལུང་ལུ་ག་བཏང་མི་འདི་ནཱ་བཏང་བཏངམ་མས། ཨ་ནི་སྦེ་མས་ལགས། ད་ཨ་ནི་སྦེ་འབདཝ་ད་ལུ་རྡོ་རྗེ་ཆུང་བདུད་ཟེར་མི་འདི་ཚུ་ཡར་ར་ལུང་གི་སྲུང་མ་གི་གྲས་མིན་ནུག་པ་ཏེ། ཨ་ནི་ལས་བརྟེན་ཏེ་གིས་མས། ད་ཨ་ནི་འབདཝ་ད་ལུ་ཏེ་ད་དེ་ཚུ་ཁུངས་མེད་ར་མེད་ཀྱི་ལོ་རྒྱུས་འདི་ཚུ་དང་ཕུ་ཨ་ནི་བཟུམ་ལེ་ཤ་སླབ་ནི་འདུག་པ། ད་ཨ་ནི་ལས་བརྟེན་ཏེ་གིས་མི་ལུ་གོ་བ་ཏེ་ཕྱི་འགྱུར་སྦེ་ཏེ་མི་གིས་ཇག་པ་མི་ལེན་ཟེར་མི་འདི་མི་ཨརཝ་རྐུ་སྟེ་འབག་འོང་ནི་འདི་གིས་སླབ་སླབ་པས་ཟེར་ཨིན་མས། ཏེ་དེ་སྦེ་མེན་པས། ཏེ་འགྲེལ་བཤད་ག་དེ་ཚུ་སྨོ་ལགས། ཀུན་མཁྱེན་རིན་པོ་ཆེ་གིས་ཏེ་རོགས་ཕར་ག་ཅི་ལོ་མགོན་མེད་ཀྱི་མགོན་པོ་ལྷ་མང་གི་མངོན་རྟོགས་ནང་ལུ་ཏེ་ཚིག་ཆུང་ཀུ་ཅིག་ནང་ལུ་དགྲ་ལ་ཇག་པར་བྱས་ནས་སྲོག་མེ་ལྟར་དུ་ལེན་པ་ཟེར་མི་ང་ཏེ་ཨ་ནི་གིས་ར་གོ་བ་བཏུབ་པས་ཟེར་མནོཝ་མས། ཏེ་དེ་བཟུམ་སྦེ་ཏེ་མར་གསོལ་ཁ་ཧོར་ཟླ་12པའི་གི་ནང་ལས་ཇག་མ་རལ་གུ་བསྡམས་ནས་ཁྱོད་འབུད་དོ། དམ་ཁྱོད་མེ་དཔུང་སྤར་ནས་ཁྱོད་འབུད་དོ། ལན་ཚྭའི་རྩ་བ་བཤད་ནས་ཁྱོད་འབུད་དོ། དགྲ་བོ་ཚར་གཅོད་ལས་དེ་མྱུར་དུ་འགྲུབ་ཟེར་བའི་སྐབས་སུ་ལུ་ཨ་ནཱ་ལས་ཇག་མ་རལ་གུ་བསྡམས་ནས་ཁྱོད་འབུད་དོ་ཟེར། ད་ཁོ་དམག་དང་ཏེ་ད་དེ་ཚུ་གི་དགྲ་ལྷ་ཨིན་མས་པ་ཏེ། དམ་ཁྱོད་མེ་དཔུང་སྤར་ནས་ཁྱོད་འབུད་དོ་ཟེར། ཇག་པ་མི་ལེན་ཟེར་མི་འདི་ཚུ་ད་ཨ་ནི་སྦེ་ལན་ཚྭའི་རྩ་བ་བཤད་ནས་ཁྱོད་འབུད་དོ་ཟེར། ལན་ཚྭའི་རྩ་བ་ཟེར་མི་ཁོ་གིས་ང་ལུ་ཨ་ནི་སྦེ་འབད་ཡི་ཟེར། ཁོ་གིས་ང་ལུ་མར་ཨ་ནི་སྦེ་འབད་ཡི་ཟེར། སྟོན་པ་ལུ་གནོད་པ་ཨ་ནི་སྦེ་འབད་ཡི་ཟེར། དཀོན་མཆོག་གི་དབུ་འཕང་ཨ་ནི་སྦེ་སྨད་བཅུག་ཟེར། སེམས་ཅན་གྱི་བདེ་སྐྱིད་ཨ་ནི་སྦེ་འཕྲོག་ཅི་ཟེར། ད་རིས་འབདན་ཁོ་བཞག་ར་མ་ད་སྨ་རེ་ཟེར། ཨ་ནི་སྦེ་ཡར་ལུ་ལན་ཚྭ་གི་རྩ་བ་ཟེར་མི་འདི་རྒྱུ་མཚན་བཤད་དེ་གིས་ཞུཝ་མས་པ། ད་ཨ་ནི་སྦེ་འགྲེལ་བཤད་རྐྱབ་སྟེ་འདུག་ཟེར་ཞུ་ནི་ལགས། ལགས་སོ་ལགས། ཟེར་མི་འདི་ཏེ་ད་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ཏེ་ཐུན་མོང་མ་ཡིན་པའི་གི་བཀའ་སྲུང་དམ་ཅན་ཤན་པ་དམར་ནག་གཉིས་ཟེར། ཏེ་ད་དགེ་བསྙེན་སྒོ་མོ་འདི་ཨིན་མས་སྨོ་ལགས། ཏེ་ང་བཅས་ར་གྲྭ་ཚང་དགེ་འདུན་འདི་ཏེ་ལོ་ཏེ་མི་ནག་པའི་ཁ་ལས་ཕར་ཏེ་དགེ་བསྙེན་སྒོ་མོ་བཏང་མ་དགོཔ་གནམ་མེད་ས་མེད་ཅིག་མིན་འདུག་ལགས། ཏེ་ལྷག་པར་དུ་ད་ད་རེས་ནངས་པ་རྒྱལ་ས་ལྟེ་བ་ཏེ་ཐིམ་ཕུག་ཟེར་བཟོ་ཅིག་འབད་བ་ཅིན་ཏེ་རྫོང་ཁག་20གི་མི་ཏེ་ག་ཡང་ནཱ་སྡོདཔ་མས། ད་ཨ་ནི་སྦེ་ཡར་ལུ་ད་དེ་གིས་འབདཝ་ད་ལུ་ད་བདེ་ཆེན་ཕུག་ལུ་ཏེ་ཉིནམ་ལུ་ཉུང་ཤོས་ར་མི་100་200སྦེ་འོངམ་མས་ལགས། ད་དུས་ཚོད་སྐབས་སུ་འདི་ལུ་ཏེ་ད་ཨ་ནི་འོངམ་ད་ལུ་ཏེ་ཡར་གྱི་འདི་རུ་ཇག་པ་མི་ལེན་འདི་གྲོགས་དང་འཕྲིན་ལས་གནམ་མེད་ས་མེད་ཀྱི་མྱུར་དྲགས། ཏེ་ད་གྲོགས་དང་ཇག་པ་མི་ལེན་ལུ་བརྟེན་ད་པ་ཅིན་ཏེ་གྲོགས་དང་འཕྲིན་ལས་མ་འགྲུབ་ཟེརཝ་འདི་མིན་འདུག་པ། ང་གིས་ལོ་རྒྱུས་སྦེ་གོ་ཡི། ཧེ་མ་ང་བཅས་ཀྱི་འབྲུག་པའི་གི་མི་ཅིག་ཏེ་ཧེ་མ་ལས་མས་ལགས། ཏེ་ཇ་པཱན་ལུ་ཏེ་ཊེ་ནིང་འགྱོ། ཏེ་ཇ་པཱན་ལུ་ཏེ་ད་ཡི་གུ་འདི་ཚུ་མང་ཆེ་བ་རོགས་ཕར་ཁོང་རའི་གི་ཡི་གུ་ནང་སྦེ། ཏེ་ཇ་པཱན་འདི་གནམ་མེད་ས་མེད་རྒྱལ་ཁབ་ཡར་རྒྱས་འགྱོ་འགྱོ། དེ་འབདཝ་ད་ལུ་རང་ལུགས་གཙོ་བོ་བཏོན་ཏེ་གིས་སྦེ་ཁ་འབད་རུང་ཡི་གུ་སྐད་ཡིག་འདི་ཚུ་གནམ་མེད་ས་མེད་བདག་འཛིན་འབད་མི་མས་ལགས། ང་བཅས་ཀྱི་རྒྱལ་ཁབ་བཟུམ་སྦེ་མེན་མས་ལགས། ཁ་དང་སྐད་ཡིག་རོགས་ཀྱི་ཁ་དང་ཁ་སྐད་ཅིག་རྐྱབ་ནི་ཡོད་པ་ཅིན་ལྟོ་མ་ཟ་རུང་བཏུབ་པས་མེན་པས། ཤི་རུང་ཏེ་རོགས་ཀྱི་ཁ་སྐད་མ་རྐྱབ་པར་བར་ན་ལུ་སྐད་སྒྱུར་བཙུགས་ཏེ་གིས་སྦེ་ཡར་འགོ་ལས་མར་ཏེ་ད་རུང་བློན་ཆེན་ལུ་འགོ་བཙུགས་ཏེ་གིས་སྦེ་གཞུང་འབྲེལ་གྱི་ཐོག་ལུ་ཚར་གཅིག་ང་བཅས་ཀྱིས་ཨ་ཙི་རེ་བལྟ་མས་སྨོ་ཤིག་ལགས། ཏེ་ཕྱི་ཁ་ལས་ཀྱི་ཕྱིའི་རྒྱལ་ཁབ་དང་གཅིག་ཁར་མི་ག་དང་ར་ཕྱད་དེ་འབད་དེ་འབད་ས་ཅིག་རུང་ཏེ་ཁོང་ར་ཨིང་ལིཤ་གཅིག་བ་གཅིག་མཁས་པས། ནང་འཁོད་ནང་འབད་བ་ཅིན་བར་ན་ལུ་སྐད་སྒྱུར་བཙུགས། རང་གི་སྐད་འདི་རྐྱངམ་གཅིག། ཡི་གུ་འདི་འབད་རུང་དང་པ་རང་གི་ཡི་གུ་འདི་བྲིས། རོགས་ཀྱིས་ཨ་ནཱ་ལུ་ཨོ་ཊོ་གི་རཱཕ་ཅིག་གནང་ཟེར་འབད་རུང་རང་གི་ཡི་གུ་ནང་སྦེ་བྲིས་བྱིན། ད་ཨ་ནེམ་ཅིག་ཏེ་ད་རང་ལུགས་བདག་འཛིན་འབདཝ་ཟེར་མི་ཨ་ནི་ལུ་སླབ་ཨིན་ལགས། རང་ལུགས་བདག་འཛིན་འབདཝ་ཟེར་མི་འདི་ཏེ་ད་ཕྱི་ཁ་ལས་ཀྱི་གོ་ལ་རྐྱངམ་གཅིག་གྱོན་སྡོད་སྡོད་པ་གིས་ཏེ་རང་ལུགས་བདག་འཛིན་འབད་བའི་གྲས་མི་ཚུད། དེ་འབདཝ་ད་ལུ་གོ་ལ་འདི་རང་ལུགས་ཀྱི་གྲལ་ཁར་མེན་ཟེརཝ་མེན། ཁག་ཆེ་ཧིང་བལྟཝ་ད་ལུ་ལགས། ནང་འཁོད་ནང་མི་ལུ་ཁག་ཆེ་ཤོས་ག་ཅི་སྨོ། སྲོག་འདི་ཨིན། སྲོག་འདི་འགག་པའི་ཚེ་ལས་མི་འདི་ཤི་ཡི་ལགས། སྲོག་འདི་ཁོ་ར་ར་འགག་པའི་སྒང་ལས་ མིག་ཏོ་ལྷ་པ་རྣམ་ཅོ་རྐངམ་ལགཔ་ག་ནི་གིས་ལཱ་འབད་མི་བཏུབ། སྲོག་འདི་འགག་འགྱོ་ཡི་ཟེར་ན་ལས་མི་འདི་ཤི་ཡི་ཟེར་སླབ་ཨིན། དེ་བཟུམ་སྦེ་ང་བཅས་ཀྱི་རྒྱལ་ཁབ་ཀྱི་རང་བཙན་དང་དེ་ལས་རང་གི་ལམ་ལུགས་སྲོལ་གྱི་སྲོག་ཤིང་འདི་ག་ཅི་སྨོ། སྐད་དང་ཡི་གུ་གཉིས་འདི་སྲོག་བཟུམ་འདི་ལགས། ཨ་ནི་གཉིས་འདི་མ་ཤེས་པ་ཅིན་དེ་ལས་དཔེར་ན་ལུ་སྲོག་འདི་འགག་པ་ཅིན་ཁ་དང་མིག་ཏོ་གིས་ལཱ་འབད་མི་བཏུབ་བཟུམ་སྦེ་རང་གི་སྐད་དང་ཡི་གུ་འདི་ར་མེད་པའི་སྒང་ལས་ཏེ་ཕྱི་ཁ་ལས་ཀྱི་རྣམ་འགྱུར་སྟོན་སྟོནམ་ཅིག་བཟོ་བཟོ་བཟོ་ཅིག་གིས་འདི་ཏེ་མོ་སྦེ་རྩིས་དོ་བཟུམ་སྦེ་སྡོད་འོང་། ཟློས་གར་གྱི་འཁྲབ་སྟོན་ཟེར་སླབ་འོང་སྨོ་ལགས། ཟློས་གར་རྩིས་སྐབས་འདི་ལུ་ག་ཅི་སྨོ། ལྷ་ཡི་ཆ་བྱད་སྦེ་སྟོན། འདྲེ་ཡི་ཆ་བྱད་སྦེ་སྟོན། བདུད་ཀྱི་ཆ་བྱད་སྦེ་སྟོན་སྦེ་འགྱོ་ནི་ཡོདཔ། དེ་འབདཝ་ད་ལུ་ནང་ཁོག་ནང་གི་འདི་ལྷ་མེན་བདུད་མེན་འདྲེ་མེན་ཁོ་མི་ར་ཨིན། ཨ་ནི་བཟུམ་སྦེ་ར་ཨིན། ང་བཅས་ར་ཕྱི་རུ་གི་རྣམ་འགྱུར་བྱ་སྤྱོད་ག་དེ་སྦེ་སྟོན་ཏེ་འབད་དེ་འབད་ས་ཅི་རུང་ནང་ཁོག་ནང་རང་གི་སྲོག་ཤིང་འདི་མ་ཤེས་པ་ཅིན་དེ་ལས་རྒྱལ་ཁབ་ཀྱི་རང་བཙན་རང་གི་ལམ་ལུགས་སྲོལ་སྔ་རབས་ཀྱི་ལུགས་སྲོལ་བཟང་པོ་འདི་ཚུ་ལུ་ཐོ་ཕོགཔ་ཟེར་མི་འདི་ཨ་ནི་ཨིན། ཨ་ནི་ག་གིས་ཤེས་དགོ་ལགས། ཏེ་ཨིང་ལིཤ་མ་ཤེས་མི་ད་རེས་ནངས་པ་གནམ་མེད་ས་མེད་མིན་ནུག། ཏེ་ད་གནམ་མེད་ས་མེད་ཨིང་ལིཤ་ཕུ་གཏུགས་ཏེ་འགྱོ་བ་ཅིན་ཏེ་རུ་ཨིང་ལེནཌ་སྨོ་ལགས། Kingdom of the Britain ཨ་ནི་འདི་ཚུ་ཨིན་མས་སྨོ། ད་ཨ་ནི་ཚུ་ནང་ཕར་ཐུག་སྟེ་འགྱོཝ་མས། ཏེ་དེ་ཚུ་བཟུམ་སྦེ་ཏེ་ཤེས་མི་ཏེ་ང་བཅས་ནང་ལུ་རེ་རེ་གཉིས་གཉིས་ཡོད་ག་མེད་ག་མ་ཤེས། ཏེ་ཐབས་ཐོབ་ཅིན་ཏེ་ག་གིས་ཤེས་པས། ཏེ་དེ་ཚུ་ཅིག་ང་སླབ་དོ་བཟུམ་སྦེ་ཏེ་ལས་པའི་ཨ་ལི་གུ་ལས་རྒྱུན་འགྱོ་ཡང་མེན་མས་ཟེར་སྨོ། བཟོ་བའི་ཨ་ན་བྱིན་ན་ཅང་ཀི་ལས་མེན་མས། རྒྱལ་དུ་ཕངས་མི་ཁྲེལ་རྨ་བྱ་རང་ཡང་ཚུད་ཟེར་སླབ་དོ་བཟུམ་སྦེ་ཡར་འགྱོ་སོ་ནུག་མས། ད་ཏེ་དགེ་བསྙེན་ཇག་པ་མི་ལེན་གྱི་སྐོར་ལས་འབདཝ་ད་ལུ་ད་དགེ་བསྙེན་ཇག་པ་མི་ལེན་གྱི་སྐོར་ལས་སླབ་ན་ཟེར་ལེ་ཤ་ཅིག་ར་སླབ་དེས་ལགས། ད་དེ་ཚུ་གི་ཁུངས་དང་དེ་ཚུ་ཡང་ང་གིས་ཧེ་མ་ཚར་གཅིག་ཞིབ་འཚོལ་འབད་བལྟ་ཡི། ཏེ་འདྲཝ་མ་འདྲཝ་ལེ་ཤ་སྦེ་འདུག། ད་ག་དེ་སྦེ་ར་ཨིན་ཏེ་འབད་དེ་འབད་ས་ཅིག་རུང་མ་པ་དགེ་བསྙེན་ཇག་པ་མི་ལེན་འདི་ང་བཅས་ར་གསང་སྔགས་ཀྱི་བཀའ་ཡི་སྲུང་མ་སྦེ་འོང་ཞིནམ་ལས་བླ་མ་གོང་མ་འདི་ཚུ་གིས་ག་དེ་སྦེ་ཏེ་ཁོ་གི་སྐྱེ་རྒྱུད་འདི་ཚུ་ག་དེ་སྦེ་བཤད་དེ་འགྱོཝ་སྨོ་ཟེར་བ་ཅིན་ངོ་བོ་དཔལ་ཆེན་པོ་རྟ་མགྲིན་རྣམ་པ་དེ་ལས་ང་བཅས་ར་ལྷ་རྩེ་ལྷ་སྲིན་གདུག་པ་ཅན་ལྷ་མ་སྲིན་ཟེར་སླབ་མས་སྨོ། ཏེ་གདུག་པ་ཅན་གྱི་གཟུགས་སུ་སྐྱེས་ཏེ་གི་ལྷ་སྲིན་ཟེར་སླབ་དགོ་མི་འདི་ཚུ་ལྷ་སྲིན་ཟེར་གཅིག་ཁར་ག་དེ་སྦེ་སྦྱར་འགྱོ་འགྱོཝ་ཨིན་ན་ཟེར། ལྷ་འབད་བ་ཅིན་སྲིན་པོ་མེན་དགོ། སྲིན་པོ་འབད་བ་ཅིན་ལྷ་མེན་མས་ཟེར། ཏེ་དྲི་བ་འདི་ཨ་ནི་འོང་དགོ་པས་ལགས། ང་བཅས་ད་རེས་ནངས་པ་མི་གིས་ལྷ་མ་སྲིན་སྡེ་བརྒྱད་ཨིན་མས་ཟེར། ཏེ་ད་ལྷ་སྲིན་ཟེར་མི་འདི་ར་ག་ཅི་སྨོ་ཟེར་སླབ་པ་ཅིན་དེ་ལས་ཏེ་ལྷ་སྲིན་ཟེར་བའི་སྐབས་སུ་ལུ་ཨ་ནི་ང་བཅས་ར་འཇིག་རྟེན་པའི་གི་ཆོས་སྐྱོང་འདི་ཚུ་དེ་ལས་རང་གིས་ལེགས་ཤོམ་སྦེ་བསྟེན། ཁོང་ལུ་མཆོད། ཁོང་གི་དམ་ཚིག་དང་མ་འགལ་བར་འབད་ཚུགས་པ་ཅིན་ལྷ་བཟུམ་སྦེ་ང་བཅས་ལུ་རྒྱབ་སྐྱོར་འབད་ཡི་ཟེར། ལྷན་ཅིག་སྐྱེས་པའི་གི་ལྷ་བཟུམ་སྦེ་ར། ད་ག་དེམ་ཅིག་སྦེ་བཀྲ་མ་ཤིསཔ་སྦེ་ཁོང་གི་ཐུགས་དང་འགལ། ཏེ་ད་དམ་ཉམས་ཀྱི་ལཱ་འབད་བ་ཅིན་འཁྲུལ་བ་ཅིན་སྲིན་པོ་བཟུམ་སྦེ་འོང་ནི་འདི་གིས་ལྷ་སྲིན་ཟེར། ཏེ་དེ་སྦེ་སླབ་དགོ་པས་ཟེར་མས་པ་ལགས། ད་ཨ་ནི་འདི་ཚུ་ཡང་གོ་བ་ལེན་དགོ་པས་མེན་ན། ང་བཅས་ལྟ་བུ་ན་བུ་ཆོ་ག་ད་རེས་ཏེ་ལྷ་མ་སྲིན་སྡེ་བརྒྱད་ཁྲོས་པ་རུ་དྲ་ཧབ་ཀྱི་ཀུ་ཅི་ཟེར་ལེ་ཤ་ཅིག་ར་སླབ་ནི་ཡོད་སྨོ་ལགས། ད་ཨ་ནི་སྦེ་ཏེ་ལྷ་སྲིན་ཟེར་མི་འདི་ཨ་ནི་མས། དེ་ལས་ད་ལ་ལུ་ཅིག་གིས་ལྷ་མ་སྲིན་ཟེར་ཏེ་བར་ན་མ་ཅིག་བཙུགས་ནི་ཡོད་ལགས། ཨ་ནི་འགྲེལ་སྟངས་ཨ་ནི་སྦེ་ཨིན་པས་ལགས། ང་གིས་ཡིག་ཆ་འདི་ཚུ་ནང་མཇལ་ཡི། ཏེ་ང་ར་གི་དགོངས་གཏེར་མེན་སྨ་རེ། གཉེན་ཉེ་རྗེས་སུ་བཟུང་སྟེ་གི་འབད་བ་ཅིན་ལྷ་ལྟར་དུ། དེ་བཟུམ་སྦེ་བརྩེ་བའི་གི་ཆ་ལས་ཆ་བཞག་པ་ཅིན་མ་བཟུམ་སྦེ་རང་གི་ཨའི་སྦེ་བཟུམ་སྦེ་ཡོད་ཟེར། ཏེ་ད་འཁྲུལ་ཏེ་གི་སྦེ་འོང་པ་ཅིན་དེ་ལས་ང་བཅས་ར་འཁྲུལ་པའི་གི་སྐབས་འདི་ལུ་ཏེ་ད་སྙིང་རྗེ་གིས་ཀུན་ནས་བསླངས་ཏེ་གི་འཁྲུལ་དགོ་པས་ཁོང་། ང་བཅས་ར་ཨའི་འདི་ཚུ་ཏེ་ཨ་ལུ་ལུ་ཙིགཔ་ཟ་དོ་བཟུམ་ཅིག། ཨའི་གིས་ཨ་ལུ་ལུ་ཙིགཔ་ཟཝ་ད་ལུ་སེམས་ཀྱི་གཏིང་ལས་ཙིགཔ་མི་ཟ་བས་ཏེ། ཨིན་མས། སེམས་ཀྱི་གཏིང་ལས་བརྩེ་བ་ཡོད་ཁོང་། བྱམས་སྐྱོང་ཡོད་རང་གི་ཨ་ལུ་འདི་ལུ། ཨ་ལུ་འདི་གིས་ག་དེམ་ཅིག་ར་བཀྲ་མ་ཤིསཔ་འབད་རུང་སྦེ་ཏེ་ཕྱི་གནམ་མེད་ས་མེད་ཀྱི་དགྲ་བགེགས་ང་ད་ལྟོ་ར་ཁྱོད་བསད་ནི་རྡུང་ནི་གཏུབ་ནི་ཟེར་སླབ་སྨོ། དེ་འབདཝ་ད་ལུ་ཏེ་ཞེ་སྡང་གིས་ཀུན་ནས་བསླངས་ཏེ་མེན་མས་པ། སྙིང་རྗེ་གིས་ཀུན་ནས་བསླངས་ཞིནམ་ལས་ཝའི་ད་ལྟོ་ར་ང་གིས་དེ་སྦེ་མ་སླབ་པ་ཅིན་ཁོ་བཀྲ་མ་ཤིསཔ་འགྱོ་ནི་མེན་སྨ་རེ། ཁོ་གིས་ད་མ་ལྟོ་མི་ཐོབ་ནི་མེན་སྨ་རེ། ཁོ་གིས་མི་གི་སྦུག་ལུ་ཏེ་རང་མགོ་རང་འདྲོངས་འབད་མི་ཚུགས་ནི་མས་ཟེར་བའི་གི་ཏེ་ད་སྙིང་རྗེ་འདི་གིས་ཀུན་ནས་བསླངས་ཞིནམ་ལས་ཏེ་ཨ་ལུ་འདི་ལུ་ཏེ་ད་ང་བཅས་ར་ཏེ་གདུག་རྩུབ་སྟོནམ་མས་སྨོ་ལགས། དྲག་ཤུལ་གྱི་སྒོ་ལས། ད་ཨ་ནི་སྦེ་མས་ལྷ་མ་སྲིན། ད་དགེ་བསྙེན་ཇག་པ་མི་ལེན་འདི་ཏེ་ང་བཅས་ར་གི་གནས་སྟངས་ཧ་གོ་ཁག་ཆེ་ལགས། ཏེ་དགེ་བསྙེན་ཇག་པ་མི་ལེན་ཟེར་མི་འདི་འཇིག་རྟེན་ལས་འདས་པའི་གི་ལྷ་ཡང་མེན་པས། འཇིག་རྟེན་པའི་གི་ལྷ་ཟེར་སྦེ་ར་བརྩིཝ་མས་ལགས། ཏེ་འཇིག་རྟེན་པའི་གི་ལྷ་འབད་དེ་འབད་ས་ཅིག་རུང་ཧེ་མ་འབད་ས་འཇིག་རྟེན་པའི་གི་ལྷ་ཨིནམ་སྨོ། དེ་ཚུ་བསྐལ་པ་མང་པོ་ཅིག་གི་སྔོན་ལས་ཏེ་གསང་སྔགས་ཀྱི་དཀྱིལ་འཁོར་གྱི་སྒོ་རུ་ཞུགས་ཞུགསཔ་ཨིན་པས། ས་དང་ལམ་གྱི་རྣམ་གཞག་སྦྱང་སྟེ་གི་འགྱོ་དོ། ད་རེས་ནངས་པ་ལ་ལུ་ཅིག་རུང་འཇིག་རྟེན་ལས་འདས་པ་སྦེ་འགྱོ་འགྱོཝ་འོང་ཟེར་བའི་གི་ཏེ་དོགས་པ་ཡང་ཐོནམ་མས་པ་ལགས། ཏེ་ང་བཅས་ར་མི་ཅིག་ར་འབད་ས་ཅིག་རུང་དང་པ་ག་ནི་ཡང་མ་ཤེས་མི་ཅིག་དེ་ལས་ཡོན་ཏན་སྦྱང་འབདཝ་ད་ལུ་མཁས་པ་ཐོན་ནི་ཡོདཔ་སྨོ། དེ་བཟུམ་སྦེ་ང་བཅས་ར་སོ་སོ་སྐྱེ་བོ་ཐ་མལ་པ་ཅིག་ཏེ་ཨིན་ཏེ་འབད་དེ་འབད་ས་ཅིག་རུང་དང་པ་ག་ནི་ཡང་མ་ཤེས་མི་ཅིག་ཉམས་ལེན་འབད་བ་ཅིན་ཏེ་གྲུབ་པ་ཐོབ་ནི་ཡོདཔ་ཏེ། ཨ་ནི་བཟུམ་སྦེ་ར་གསང་སྔགས་ཀྱི་བཀའ་ཡི་སྲུང་མ་འདི་ཚུ་ཧེ་མ་གསང་སྔགས་ཀྱི་ཆོས་སྐོར་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་རྡོ་རྗེ་འཆང་དབང་སྟོན་པ་བཅོམ་ལྡན་འདས་ཤཱཀྱ་ཐུབ་པ་ལ་སོགས་པ་སྔོན་བྱོན་རྒྱལ་བ་དམ་པ་གོང་མ་འདི་ཚུ་གིས་བཀའ་ཡི་སྲུང་མ་སྦེ་ཁས་བླངས། དེ་གི་སྒང་ལས་ཏེ་གསང་སྔགས་ཀྱི་དཀྱིལ་འཁོར་ནང་ལུ་ཞུགས་པའི་སྒང་ལས་ཏེ་ད་ས་ལམ་གྱི་རྣམ་གཞག་འདི་ཚུ་རིམ་པ་བཞིན་དུ་ཁོང་གིས་ཏེ་ཉམས་ལེན་འབད་དེ་འགྱོཝ་མས་ལགས། ཏེ་དེ་ལས་བརྟེན་ཏེ་གིས་ཁོང་ཡང་ཏེ་ནམ་ཅིག་གི་ཚེ་གྲུབ་པ་ཐོབ། ང་བཅས་དང་ཅོག་ར་འཐད། ལྟ་བུ་ན་བུ་འཇིག་རྟེན་པ་སྦེ་མི་འདོད་ཟེར། ཨིན་རུང་ཡང་ད་ལྟོ་གནས་སྐབས་ཅིག་ཏེ་ད་དགེ་བསྙེན་ཇག་པ་མི་ལེན་ཟེར་མི་འདི་ད་ཇག་པ་མི་ལེན་གྱི་ཁུངས་འདི་ཁ་ཙ་ལས་བཀལ་ཚར་ཡི། ད་ལོག་ཅི་ར་སླབ་སྟེ་གི་ཁུངས་མེད། ཏེ་ད་ང་བཅས་ར་འཇིག་རྟེན་མི་གི་ལྷ་སྦེ་ར་བརྩི་དགོ་ཟེར། ད་འཇིག་རྟེན་མི་ནང་ལུ་ཡང་ཏེ་ང་བཅས་ར་ཆེ་ཆུང་ལེ་ཤ་ཅིག་འདུག་ལགས། ཏེ་དབང་པོ་གི་ཁྱད་པར། སྐྱེས་རབས་ཀྱི་ཁྱད་པར། བསོད་ནམས་ཆེ་ཆུང་གི་ཁྱད་པར། སྟོབས་དང་མངའ་ཐང་གི་ཁྱད་པར་ཡོད་པའི་གི་ནང་ལས་ད་ཁོང་ར་ཚེ་སྔོན་མ་ཏེ་བསོད་ནམས་ཀྱི་བསགས་རྒྱབ་བཟང་མི་གི་སྟོབས་མངའ་ཐང་ལོངས་སྤྱོད་ག་ཅི་ར་འབད་དེ་འབད་ས་ཅི་རུང་ང་བཅས་ལས་ཏེ་ཁོང་ཆེ། ང་བཅས་བཟུམ་ལུ་ཁོང་གིས་རྒྱབ་སྐྱོར་འབད་ནི་གི་ནུས་པ་ཡོད་ལགས་ཚུར་ལུ། ང་བཅས་ཀྱི་འདོད་པ་འདི་ག་ཅི་སྨོ། ཏེ་གཟུགས་དང་ནད་དང་ན་ཚ་ཕྱད་པ་ཅིན་ན་ཚ་ལས་དྲག་ནི། རྒྱུ་ནོར་ལོངས་སྤྱོད་དབུལ་ཞིང་ཕོངས་ཏེ་སྡོད་པ་ཅིན་རང་ལུ་དགོ་པའི་གི་རྒྱུ་ནོར་ལོངས་སྤྱོད་ཐོབ་ནི། རང་ལུ་སྟབས་བདེཝ་མ་བདེཝ་གི་བར་ཆད་ཐོན་པ་ཅིན་དེ་ཚུ་སེལ་ནི། དེ་ཁོང་ལུ་ནུས་པ་ཡོད་ཟེར་ཞུ་ནི། ཨ་ནི་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཁོང་ལུ་སྐྱབས་སུ་འགྱོ་ཡི། སྐྱབས་སུ་འགྱོ་བའི་གནས་སྐབས་ནང་ལུ་ཡང་ཚེ་འདི་གི་རྐྱེན་དང་བར་ཆད་སེལ་ནི་གི་ཆེད་དུ་མ་གཏོགས་ཅིག་པོ་ཕྱི་མ་སངས་རྒྱས་ཀྱི་གོ་འཕང་ཐོབ་ནི་གི་དོན་དག་ལུ་ཏེ་དགེ་བསྙེན་དང་སྒོ་མ་སྒྲུབ་མི་ག་ཡང་མེད། སྒྲུབ་ཏེ་ད་སོ་སོ་ཡང་མ་སྒྲུབ་འོང་། ཏེ་སྒྲུབ་རུང་ང་བལྟ་བ་ཅིན་དོན་མེད་མེན་ན་མནོ་ཅིག་ཡོད། ཏེ་ད་ག་ཅི་ལོ་རང་ཡང་འཁོར་བའི་བཙོན་རར་བཅིངས་པ་ཡི། འཇིག་རྟེན་ལྷ་ཡིས་སུ་ཞིག་སྐྱོབ་པར་ནུས་ཟེར་སྨོ། ཏེ་ད་རེས་ནངས་པ་ང་བཅས་ར་ཏེ་ད་ཆོས་བཤད་ཀྱི་ལས་རིམ་ཁྲི་དང་སྟོང་སྦེ་འདུག། ཏེ་དེ་ནང་པ་མང་ཆེ་བ་ཏེ་ཆོས་བཤད་རྒྱལ་སྲས་ལག་ལེན་དང་བཤེས་སྤྲིང་གི་ཆོས་ཁྲིད་ཆོས་བཤད་ཀྱིས་གང་སྟེ་སྡོདཔ་ཨིན་པས། ཏེ་ད་སྤྱི་ལས་མནོ་བསམ་བཏང་བ་ཅིན་ཆོས་ཀྱི་བསྟན་པ་འདི་དར་ཏེ་གིས་སྦེ་ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ལགས། ཏེ་མི་རང་ལས་འགོ་བཙུགས་ཏེ་གིས་སྦེ་ཏེ་བྱ་ནེ་ཙོ་བཟུམ་སྦེ་ཏེ་རང་ལུ་ཉམས་ལེན་ཟེར་གནམ་མེད་ས་མེད་ག་ནི་མེད་རུང་ཏེ་རོགས་ལུ་ཏེ་ཆོས་ཅིག་བཤད་པས་ཟེར་ཏེ་ཨ་ནི་སྦེ་སྡོདཔ་ད་ལུ་ཏེ་བརྒྱ་ཆ་50་དེ་ཅིག་ཕན་ཐོགས་དོ་འོང་ལགས། ཏེ་ད་ལྷག་པར་དུ་ཏེ་ང་བཅས་ར་ད་ད་རེས་ནངས་པ་གི་ཆོས་བཤད་ཀྱི་ལས་རིམ་དང་འཁྲིལ་ཏེ་གིས་འབདཝ་ད་ལུ་ཏེ་རྒྱལ་སྲས་ལག་ལེན་དང་བཤེས་སྤྲིང་གི་བསྟན་པ་འདི་གནམ་མེད་ས་མེད་དར་ཏེ་སོང་མས་ལགས། ཏེ་ཆོས་བཤད་ག་ཏེ་ར་བ་ཉན་ཏེ་འབད་ས་ཅི་རུང་ཏེ་ད་རོགས་རྒྱལ་སྲས་ལག་ལེན་བཤད་མི་བཤེས་སྤྲིང་བཤད་མི་ལགས། ཏེ་རྣམ་འགྱུར་འདྲཝ་མ་འདྲཝ་གི་ཐོག་ལས་སྦེ་ཏེ་རང་སོ་སོ་གི་དགོངས་པ་འགྲེལ་ཐངས་མ་འདྲཝ་དེ་དགོ་པས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ལོ་རྒྱུས་ཅིག་སླབ་ད་གཉིས་མེད། ད་ད་ལྟོ་ཇག་པ་མེ་ལེན་གྱི་ལོ་རྒྱུས་འདི་ར་མར་སླབ་ད་གེ་སྨོ་ཤིག། ད་དགེ་བསྙེན་ཇག་པ་མེ་ལེན་ཟེར་མི་འདི་གནས་སྐབས་ཀྱི་ང་བཅས་ར་གི་ཏེ་རྐྱེན་སེལ་རང་གི་མཐུན་སྒྲུབ་ཀྱི་དོན་དག་ལུ་དེ་ལས་ཏེ་སྟོན་མི་སྟོན་མི་བཞིན་དུ་སྦེ་ཁོང་ལུ་ཡང་དེ་གི་མཐུ་དང་ནུས་པ་ཡོད། དེ་མ་ཚད་ཨོ་རྒྱན་གུ་རུ་རིན་པོ་ཆེ་དང་ཏེ་ཡར་ལས་མར་སྔོན་བྱོན་གྱི་རྒྱལ་བ་གོང་མ་བཀའ་བརྒྱུད་ཀྱི་བླ་མ་གོང་མ་ད་ང་བཅས་འབྲུག་པ་བཀའ་བརྒྱུད་ནང་འབད་བ་ཅིན་འཇམ་དབྱངས་ཀུན་དགའ་སེང་གེ་ལས་འགོ་བཙུགས་ཏེ་གིས་སྦེ་ཚུར་འཇམ་དབྱངས་ཀུན་དགའ་སེང་གེ། ད་དགེ་བསྙེན་ཁོ་རའི་གི་དམ་བཞག་ནང་ལུ་ཏེ་བལྟ་བ་ཅིན་ཧ་གོ་ལགས། བླ་མ་ག་ཟེར་མི་འདི་གི་སྐུ་མདུན་ལུ་ཁོ་གིས་དམ་བཅས་ཅི་ག་ཁོ་གིས་སེམས་བསྐྱེད་ཅི་ག་འོང་། ད་ཨ་ནི་སྦེ་ཡོད། ཏེ་དེ་ཚུ་ང་བཅས་ར་ལྟ་བུ་ན་བུ་ཆོ་ག་བཏང་སྡོད་མི་ཚུ་གིས་འདི་ཏེ་དགེ་བསྙེན་དང་སྒོ་མ་ཟེར་མི་ཚུ་ཆབ་གསང་ནང་ལས་ཐོན་འགྱོ་ཚར་ཚར་སྦེ་སྡོད་འོང་། ཏེ་ད་ཨ་ནི་སྦེ་འབདཝ་ད་ལུ་ཏེ་ད་སྔོན་ཚེ་ཨོ་རྒྱན་གུ་རུ་རིན་པོ་ཆེ་དེ་ལས་མར་སྦེ་འབད་ཞིནམ་ལས་སྦེ་རིམ་པ་བཞིན་དུ་སྦེ་ཏེ་བླ་མ་གོང་མ་འདི་ཚུ་གི་སྤྱན་སྔར་ལུ་ཏེ་དམ་བཅས། ང་གིས་སངས་རྒྱས་ཀྱི་བསྟན་པ་སྲུང་ནི། སེམས་ཅན་གྱི་བདེ་སྐྱིད་སྤེལ་ནི་ཟེར། ག་དེམ་ཅིག་སྦེ་སངས་རྒྱས་ཀྱི་བསྟན་པ་ལུ་ཐོ་རྐྱབ་མི། སེམས་ཅན་གྱི་བདེ་སྐྱིད་འཕྲོག་མི། བླ་མའི་གི་དབུ་འཕང་སྨད་མི། དཀོན་མཆོག་གི་དབུ་འཕང་སྨད་པ། བསྟན་པ་བཤིག་པའི་གི་དམ་ཉམས་ཀྱི་དགྲ་བོ་ཡོད་པ་ཅིན་ད་དེ་ང་བཅས་ཀྱིས་བསྒྲལ་འོང་ཟེར། ང་བཅས་ཀྱིས་དེ་མི་བཞག་ཚར་བཅད་འོང་ཟེར། ད་དེ་མ་ཡིན་པ་ཏེ་ང་བཅས་ར་ཁྱིམ་ན་གནས་ཀྱང་ཡང་དག་ལྟ་ལ་དད། དཀོན་མཆོག་གསུམ་ལ་བླ་མར་བྱས་པ་རྣམས། ཐེག་པ་ཆེན་པོའི་གདུལ་བྱ་ཉིད་ཀྱི་ཕྱིར། གཡེལ་བ་མེད་པའི་ཉི་ཚེ་སྲུང་སྐྱོབ་ཀྱིས་ཟེར། ཕར་སྙིང་ཐིག་གི་གསོལ་ཁ་ཅིག་ནང་ལུ་མཇལ་ཡི་ལགས། རྫ་དཔལ་སྤྲུལ་རིན་པོ་ཆེ་ནང་ཅིག་གིས་གསུངས་ཨིན་པས། ད་ཨ་ནི་གནམ་མེད་ས་མེད་གོ་རྒྱུ་འདུག་ལགས། ད་ཨ་ནི་ང་བཅས་ར་ཆོས་སྐྱོང་འདི་ཚུ་གིས་སྲུང་སྐྱོབ་འབད་སའི་གི་ཡུལ་འདི་ག་སྨོ། ཁྱིམ་ན་གནས་ཀྱང་ཡང་དག་ལྟ་ལ་དད་ཟེར་མས་པ། ཏེ་ང་བཅས་ར་འཇིག་རྟེན་ཁྱིམ་པ་ཨིན་ཏེ་འབད་དེ་འབད་ས་ཅིག་རུང་ཡང་དག་པའི་གི་ལྟ་བ་ཚེ་སྔ་ཕྱི་ལས་འབྲས་དཀོན་མཆོག་ལུ་ཡིད་ཆེས་ཡོད་པ་ཅིན་ཏེ་ཨ་ནི་ལུ་འཇིག་རྟེན་པའི་ཡང་དག་པའི་གི་ལྟ་བ་ཟེར་བརྩིཝ་ཨིན། ཨ་ནི་ལུ་ཡང་དག་པའི་གི་ལྟ་བ་ལུ་ཏེ་བརྟེན་ཏེ་སྡོད་མི་ལགས། ཁོང་གིས་རྒྱབ་སྐྱོར་འབད་སྲུང་སྐྱོབ་འབད་མི་འདི། དེ་ལས་ཁྱིམ་ན་གནས་ཀྱང་ཡང་དག་ལྟ་ལ་དད། དཀོན་མཆོག་གསུམ་ལ་བླ་མ་བྱས་པ་རྣམས་ཟེར། ལྟ་བུ་ན་བུ་སྐྱབས་དཀོན་མཆོག་ལུ་འཚོལ་ཏེ་གི་སྦེ་སྐྱིད་རུང་སྡུག་རུང་དགའ་རུང་སྐྱོ་རུང་ཏེ་ད་ངེ་གི་སྐྱབས་དང་རེ་ས་འདི་ཁྱེད་ཨིན་ཟེར། སྟོན་པ་བླ་ན་མེད་པ་སངས་རྒྱས། སྐྱོབ་པ་བླ་ན་མེད་པ་དམ་ཆོས། འདྲེན་པ་བླ་ན་མེད་པ་དགེ་འདུན་གསུམ་འདི་སྤྱི་ཡི་གཙུག་ལུ་བཀལ། ངན་སློང་གཉིས་ལུ་དེ་དྲན། ཅི་ཟ་ཅི་འཐུང་གི་ཕུད་ལས་དཀོན་མཆོག་ལུ་མཆོད། དཀོན་མཆོག་གི་རྗེས་སུ་འཇུག། དཀོན་མཆོག་གི་སྐྱབས་འོག་ཏུ་འཛུལ་མི་གི་མི་ཅིག་ཨིན་པ་ཅིན། དཀོན་མཆོག་གསུམ་ལ་བླ་མ་བྱས་པ་རྣམས། ཐེག་པ་ཆེན་པོའི་གདུལ་བྱ་ཉིད་ཀྱི་ཕྱིར་ཟེར། ཨ་ནི་འདི་ཚུ་ལུ་ཐེག་ཆེན་གྱི་རིགས་ཟེར། རིགས་ཀྱི་བུ་དང་བུ་མོ་ཟེར། ཐེག་པ་ཆེན་པོའི་གི་གདུལ་བྱ་ཨིན་ཟེར། དེ་ལས་བརྟེན་ཏེ་གི་སྦེ་ཁྱེད་ཀྱིས་ ག་ཅི་འབད་དགོ། རྡོ་རྗེ་ཆོས་སྐྱོང་འདི་ཚུ་གིས་གཡེལ་བ་མེད་པའི་ཉིན་མཚན་སྲུང་སྐྱོབ་ཀྱིས་ཟེར། ཨ་ནི་འདི་ཚུ་ལུ་ཉི་མ་དང་མཚན་མོ་མེད་པར་སྲུང་སྐྱོབ་འབད་དགོ་ཟེར། ད་ང་བཅས་ར་ཆོས་པ་ཡི་བཟུམ་ཅིག་གི་དབང་དུ་བཏང་བ་ཅིན་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་མགོན་པོ་ལྷ་མང་གི་བསྐང་གསོ་ནང་ལུ་ཏེ་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན། ཏེ་ད་ཆོས་དང་རྗེས་སུ་མཐུན་པའི་ཆོས་སྒྲུབ་ལ། དགྱེས་ནས་འཁོར་བ་དེ་ཙམ་གཞན་དག་གིས། ཇི་ལྟར་ཆོས་བླང་མི་མཛད་དེ་མགུ་ནས། བསྟོད་བཀུར་བསྔགས་པ་ཕྱག་གིས་ཐུགས་དམ་བསྐང་ཟེར་ཨ་ནི་སྦེ་གསུངས་ཏེ་ཡོད་ལགས། ད་ང་བཅས་ར་དམ་པའི་གི་ཆོས་འབད་མི་ཅིག་གི་དབང་དུ་བཏང་བ་ཅིན་ཆོས་སྐྱོང་འདི་ཚུ་གི་རྒྱབ་སྐྱོར་འདི་ག་ལུ་འབད་འོང་ཟེར་བ་ཅིན། གཟུགས་ཁ་ལུ་གོ་ལ་དམརཔོ་གྱོན་རུང་གྱོན་ཚད་ཅིག་ཨིན་མས། གྲྭ་ཚང་ནང་མཚན་འཛིན་ཡོད་རུང་ཡོད་ཚད་ཅིག་གིས་འབད་ནི་གི་མེན་གསུངས་མས། ག་དེ་སྦེ་སྨོ་ཟེར་བ་ཅིན། ཏེ་ད་ཆོས་དང་རྗེས་སུ་མཐུན་པའི་གི་ཆོས་སྒྲུབ་མི་ཅིག། ཆོས་འབད་ཡི་ཟེར་མི་ཁ་ཙམ་ཚིག་ཙམ་མེན་པར་ཞིནམ་ད་ཆོས་ཆོས་བཞིན་དུ་འབད་མི་ཅིག། ཆོས་ནང་ལས་སྤང་ཟེར་མི་འདི་སྤང་། བླང་ཟེར་མི་འདི་བླང་འབད་མི་ཅིག། བླང་དོར་གྱི་རྗེས་སུ་འབྲང་མི་ཅིག། ཆོས་དང་རྗེས་སུ་མཐུན་པའི་ཆོས་སྒྲུབ་ལ་ཟེར། ཨ་ནི་ཆོས་དང་རྗེས་སུ་མཐུན་པའི་གི་ཆོས་སྒྲུབ་སྟེ་གི་འོང་མི་གང་ཟག་ཅིག་ཨིན་པ་ཅིན། ཆོས་སྐྱོང་ཡེ་ཤེས་མགོན་པོ་འཁོར་དང་བཅས་པ་ད་ཆོས་སྐྱོང་ག་ཡི་ཅོག་ར་འཐད། ཨ་ནི་འདི་ཚུ་ཆ་མཉམ་ར་དགྱེས་ནས་འཁོར་བ་དེ་ཙམ་གཞན་དག་གིས་ཟེར་ཐུགས་དགྱེས་ཏེ་གི་སྦེ། ཆོས་ཡང་དག་པ་འབད་མི་གི་མི་འདི་ལུ་ཁོང་རང་བཞིན་གྱིས་ཐུགས་དགྱེས་ཏེ་གི་སྦེ། ང་བཅས་ཀྱིས་གསོལ་ཁ་མ་བཏང་རུང་མགོན་པོའི་གི་སྟོང་ཚོགས་མ་ཕུལ་རུང་ག་ནི་ཡང་མ་འབད་རུང་རང་བཞིན་གྱིས་འཁོར་ཏེ་གི་ཐོན་འོང་ཟེར་མས། དགྱེས་ནས་འཁོར་བ་ཟེར། ད་ཨ་ནི་མི་འདི་གིས་ཤི་ཤུལ་ད་འདི་གིས་འཁོར་ཡི་ཟེར་མས་ལགས། དེ་འབདཝ་ད་ལུ་ཕར་ལཱ་འདི་ཆོས་དང་མཐུན་པ་ག་ནི་འབད་ནི་མེད། ཨ་ཙི་འབདཝ་ད་ར་མགྱོནམ་སྟོང་ཚོགས་ཅིག་བཏང་དགོ་པས། ལྷམ་གཏོར་ཆུ་བརྒྱ་རྩ་ཅིག་བཏང་དགོ་པས་ཟེར་འབད་བ་ཅིན། དགྱེས་ནས་འཁོར་བ་ཟེར་ཡར་ལྟོ་བཞག། ཆོས་དང་རྗེས་སུ་མཐུན་པའི་གི་ཆོས་སྒྲུབ་མི་འདི་གི་རྗེས་སུ་ལུ། ཏེ་ཁོང་རང་བཞིན་གྱིས་ཐུགས་དགྱེས་ཏེ་གི་འཁོར་ཏེ་གི་འོང་མི་ཨིན་ཟེར་ཨིན་མས། དེ་འབདཝ་ད་ལུ། ད་ཨ་ནཱ་ལས་ག་ཅི་འདུག་ཟེར་བ་ཅིན། དེ་ཙམ་ཟེར། གཞན་དག་གིས་ཇི་ལྟར་ཆོས་བླང་མི་མཛད་ཟེར་མས་པ་ཏེ་ཨིན་མས། ཇི་ལྟར་ཆོས་བླང་མི་མཛད་ཟེར། ད་ཨ་ནི་འབདཝ་ད་ལུ་ད་ང་བཅས་ར་ཆོས་དང་རྗེས་སུ་མཐུན་པ་མ་འབད། སྤང་བླང་གི་གནས་མ་ཤེས། ཤེས་རུང་དེ་གི་རྗེས་སུ་མ་འབྲང་། ད་ཨ་ནི་སྦེ་ཨིནམ་འདྲཝ་ཅིག་འབད་བ་ཅིན། ཨ་ཙི་ཙི་འབད་བ་ཅིན་མགྱོནམ་སྟོང་ཚོགས། ཨ་ཙི་ཙི་འབད་བ་ཅིན་ལྷམ་གཏོར་ཆུ་བརྒྱ་རྩ། འབད་བ་གིས་ག་དེ་སྦེ་ར་འབད་རུང་ཇི་ལྟར་ཆོས་བླང་ཟེར། ག་ཨིན་ར་ག་དེམ་ཅིག་ར་ནང་སུ་རྐྱབ་དོ་བཟུམ་ཅིག་མས་པ། ང་བཅས་ཀྱིས་འབད་རུང་རྒྱབ་སྐྱོར་མི་མཛད་གསུངས་མས། ཇི་ལྟར་ཆོས་བླང་མི་མཛད་ཟེར། ད་ཨ་ནི་འབདཝ་ད་ལུ་ཇི་ལྟར་ཆོས་བླང་མི་མཛད་དེ་ཙམ་གྱིས་ཟེར་སྨོ་ཤིག། ཏེ་ད་དེ་ཙམ་གྱིས་ཇི་ལྟར་ཆོས་བླང་མི་མཛད་ཟེར། ཏེ་ད་ཆོས་དང་རྗེས་སུ་མཐུན་པའི་ཆོས་སྒྲུབ་ལ། དགྱེས་ནས་འཁོར་བ་དེ་ཙམ་གཞན་དག་གིས། ཇི་ལྟར་ཆོས་བླང་མི་མཛད་དེ་མགུ་ནས་ཟེར། བསྟོད་བཀུར་བསྔགས་པ་ཕྱག་གིས་ཐུགས་དམ་བསྐང་ཟེར། ད་ཨ་ནི་སྦེ་གསུངས་ཏེ་འདུག་པ་སྨོ། ད་ཨ་ནི་འབདཝ་ད་ལུ་ང་བཅས་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ་འཁོར་དང་བཅས་པ་ལུ་བསྟོད་པ་ཕུལ་བསྔགས་པ་ཕུལ་དགོ་མི་འདི་ཁྱོད་ཀྱིས་ཕྱག་ལཱ་དྲང་པོ་སྦེ་མཛདཔ་མས་ཟེར་མས་པ། ཨིན་མས། ད་དེ་ཚུ་མར་ད་མགོན་པོ་གི་དེ་བཤད་པའི་གི་ལོ་རྒྱུས་ཨིན་པས། ད་ཇི་ལྟ་བ་བཞིན་དུ་ཅིག་རང་གིས་མི་ཤེས། ད་ཨ་ནི་འབདཝ་ད་ཆོས་སྐྱོང་འདི་ཚུ་གི་རྒྱབ་སྐྱོར་མཛད་ཐངས་ཀྱི་སྐོར་ལས་མེན་པས་ལགས། རྒྱབ་ལུ་ག་ལུ་མཛད་འོང་ཟེར། ད་ཨིན་རུང་ང་བཅས་ར་ལྷ་འདྲེ་མི་གསུམ་སྤྱོད་ལམ་གཅིག་ཟེར་བའི་སྐབས་འདི་ལུ། ད་ཁོང་ལུ་སྐྱབས་དང་མགོན་འཚོལ་འགྱོ་བ་ཅིན་ཏེ་སྤྱིར་བཏང་འདི་ཁོང་རའི་གི་ཏེ་ཕྱག་ལཱ་དྲང་པོ་སྦེ་མཛད་དེ་འོང་མི་གི་ཏེ་སྐབས་འདི་ཨ་ནི་སྦེ་ཨིན་མས། ཁོང་རའི་གི་ཐོབ་ཐང་ཁོང་གི་རྒྱབ་སྐྱོར་འབད་ཐངས་སྲུང་སྐྱོབ་ག་ལུ་འབད་དགོ་མི་ན་འདི་ཨ་ནི་སྦེ་འོངམ་མས། ཏེ་ཨིན་རུང་ང་བཅས་ར་ད་མར་ལས་ཡར་གདུང་བའི་སྨྲེ་སྔགས་ཀྱིས་ཏེ་གསོལཝ་བཏབ་སྟེ་གི་ཝའི་ད་རིས་མེན་ཁྱོད་ཀྱིས་རྒྱབ་སྐྱོར་ཅིག་མཛད་དགོ་པས་ཟེར་བ་ཅིན་ང་བཅས་འཇིག་རྟེན་ནང་འབད་བ་ཅིན་མི་ཡ་རབས་ཅིག་འབད་རུང་རང་ལུ་སྐྱབས་འཚོལ་འོང་མི་འདི་ལུ་དེ་གིས་དེ་ལས་ཏེ་བཀྲ་མ་ཤིས་མི་འབད་ལགས། ཕྱག་འཚལ་མི་ལུ་རྡོ་མ་རྐྱབ་ཟེར་ཨིན་མས། ཕྱག་འཚལ་མི་ལུ་རྡོ་མ་རྐྱབ་ཟེར་སླབ་ནི་འདུག་པ་སྨོ། ད་ཨ་ནི་བཟུམ་སྦེ་ཨིན། ཏེ་ད་ང་བཅས་ཀྱིས་ཁོང་ལུ་སྐྱབས་འཚོལ་ཝའི་ད་རིས་འབདན་ཟེར་ད་ང་བཅས་ར་དགེ་བསྙེན་ཇག་པ་མེ་ལེ་ཨིན་མས། དགེ་བསྙེན་ཇག་པ་མེ་ལེ་གི་མཚན་ལུ་ལེ་ཤ་ཡོད་ལགས། ཨབ་སེ་རྒྱལ་ལོ། དེ་ལས་ཇག་པ་མེ་ལེ་ལོ། རྡོ་རྗེ་དགྲ་འདུལ་ལོ། ད་དེ་རུ་ཆོས་ལུགས་སོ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 ་ནང་ལུ་མཚན་སོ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 ་སྦེ་ད་ཨ་ནི་སྦེ་འགྱོ་སྟེ་གི་འདུག་ལགས། ད་ང་བཅས་ར་ཏེ་ད་མི་གཅིག་ལུ་མིང་ལེ་ཤ་ཡོད་དོ་བཟུམ་སྦེ་ཨིན་མས་པ། མི་གཅིག་ལུ་ད་ང་བཅས་གཡུས་ཁ་ལུ་འབད་བ་ཅིན་ཁོ་རྡོ་རྗེ་ཟེར་སླབ་ཨིན་ཟེར། གྲྭ་ཚང་ནང་འབད་བ་ཅིན་ཁོ་ཏེ་པེ་ཐེ་ཟེར་སླབ་ཨིན་ཟེར། ད་ཨ་ནི་སྦེ་ཡོདཔ་སྨོ། ད་ཨ་ནི་བཟུམ་སྦེ་ཏེ་ད་དགེ་བསྙེན་ཇག་པ་མེ་ལེ་ལུ་མཚན་གྱི་རྣམ་གྲངས་བསམ་གྱིས་མི་ཁྱབ་པ་ཏེ་དགེ་བསྙེན་ཁོ་ར་གི་ཏེ་ད་ག་ཅི་ལོ། ལྷག་པར་དུ་སྐྱབས་རྗེ་བདུད་འཇོམས་ཀྱིས་མཛད་བཞག་མི་གི་གསེར་སྐྱེམས་རྒྱས་པ་ཅིག་ཡོད་ལགས། ཨ་ནཱ་ལུ་འདུག། གནམ་མེད་ས་མེད་ལེགས་ཤོམ་སྦེ་གསུངས་ཏེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་དགེ་བསྙེན་ཇག་པ་མེ་ལེ་བཟུམ་ཅིག་ལུ་སྐྱབས་འཚོལ་བ་ཅིན་ད་ང་ག་ལས་ཕར་འཛུལ་སོ་ག། ཧེ་མ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལས་ཏེ་ང་བཅས་ཀྱི་འབྲུགཔ་ཅིག་ཨིན་མས་ལགས། ད་ཁོ་ཨིན་རུང་དགེ་བསྙེན་ལུ་བསྟེན་སྡོད་མི་ཅིག་ཨིན་དོ་མས། ཇ་པཱན་ལུ། ད་ཨ་ནི་ལས་ད་ཅི་ཇ་པཱན་ནང་ལས་ཕར་སྦེ་ཏེ་ཚུར་ཁ་ལས་ཕར་འཛུལ་ཚུགས་ནུག་པ། ལམ་འཛོལ་འཛོལཝ་མས། ཏེ་ཇ་པཱན་ལུ་ཊེ་ནིང་འགྱོ་འགྱོཝ་མས་པ། ཊེ་ནིང་འགྱོཝ་ད་ལུ་ཏེ་ད་ང་བཅས་ར་ཇ་པཱན་གྱི་རྒྱལ་ཁབ་འདི་ད་ཅི་ང་ཞུ་དོ་བཟུམ་སྦེ་རང་ལུགས་གཙོ་བོ་བཏོན་ཁ་སྐད་ཇ་པཱན་འཇར་མ་ནི་དེ་བཟུམ་སྦེ་ཡུ་རོབ་ཀྱི་རྒྱལ་ཁབ་འདི་ནང་ཕར་ཧྥ་རན་སི་འཇར་མ་ནི་ཨ་ནི་ཚུ་ནང་ཕར་འགྱོ་ལྟ་ཤིག་ལགས། ཨིང་ལིཤ་ཟེར་མི་འདི་ཤེས་རུང་སླབ་མི་བཏུབ་པས། རང་གི་ཁ་འདི་ར་ལྟོ་བརྩོན་རྐྱབ། ད་ཧྥ་རན་སི་བཟུམ་ཅིག་ནང་འགྱོ་བ་ཅིན་ཁ་གཞན་ག་ནི་ཡང་མ་ཤེས་རུང་ཏེ་བོང་ཞོར་ཟེར་མི་ཅིག་སླབ་རུང་ཧྥ་རན་སི་འདི་ཚུ་དགའ་ར་ཏེ་ཝའི་ཁོ་ང་བཅས་ཀྱི་ཁ་ཤེས་པས་ཟེར་ཨིན་མས། དེ་ལས་ཏེ་ཨ་ནི་སྦེ་གནམ་མེད་ས་མེད་ཀྱི་སྤྲོ་བ་སྐྱེས་ཏེ་གི་སྦེ་ཏེ་ཨ་ནི་སྦེ། ད་ཨ་ནི་ག་ཅི་སྨོ། རང་གི་སྐད་དང་ཡི་གུ་ལུ་ཞེན་པའི་གི་རང་གི་ཡུལ་ལ་ཞེན་པ་དཀར་པོའི་མདངས་ཟེར་ཏེ་ད་མཁས་དབང་དགེ་འདུན་ཆོས་འཕེལ་གྱིས་གསུངས་ཏེ་འདུག་པ་སྨོ་ལགས། ད་ཨ་ནི་བཟུམ་མས་སྨོ་ལགས། ཏེ་ད་ཨ་ནི་འབདཝ་ད་ལུ་ད་ང་བཅས་ཀྱི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་རང་གི་སྐད་རྐྱབ་མི་འདི་ག་ཅི་ཅིག་འོང་། ཡོན་ཏན་མེད་མི། མནོ་མ་ཤེས་མི་བསམ་མ་ཤེས་མི། དང་ཕུ་གི་ལམ་ལུགས་སྲོལ་གུ་སྐྱེལ་སྡོད་མི་ལགས། ཕྱི་གླིང་པའི་སྐད་པག་པག་ཅིག་རྐྱབ་པ་ཅིན I am fine, yes, good ཟེར་ཨ་ནི་བཟུམ་ཅིག་སླབ་པ་ཅིན་ཡོན་ཏན་ཡོད་མི། ད་རེས་ནངས་པ་གི་མོ་ཌརན་གྱི་སི་ཊའིལ་ནང་སྡོད་མི། པ་རྒྱལ་ཁབ་ཡར་རྒྱས་འགྱོ་འགྱོ་གི་རྟགས། ད་ཨ་ནི་སྦེ་ད་དེ་ག་ཅི་སྨོ་ཟེར་བ་ཅིན་རྒྱལ་ཁབ་ཡར་རྒྱས་མ་འགྱོ་གི་རྟགས་མེན་ན་མནོཝ་མས། དེ་ཨིན་མས། ད་དེ་ལས་ཏེ་ཁོ་ཇ་པཱན་ལུ་སོང་འབདཝ་ད་ལུ་ཏེ་ཚར་གཅིག་ཁོ་ར་རྐྱངམ་གཅིག་སྦེ་བཤལ་འགྱོ་འགྱོཝ་མས། ཏེ་ད་དེ་རུ་མི་འདི་གཅིག་འབད་བ་ཅིན་ནཱ་འབྲུག་ལུ་ཡོདཔ་འོང་ག་མི་ཤེས་ཏེ་ལགས། ཏེ་དེ་ཁོ་གི་སྐྱོན་སྦེ་མེན་མས། ཏེ་རུང་ད་ཁོ་གིས་ཆོས་སྐྱོང་ལུ་རྒྱབ་འཚོལཝ་ད་ལུ་ཆོས་སྐྱོང་གིས་རྒྱབ་ག་དེ་སྦེ་མཛདཔ་མས་ག་ཟེར་ཡི་གི་ད་ང་གིས་དཔེ་ཅིག་ཞུ་གེ་ལགས། ད་ཨ་ནི་སྦེ་འབདཝ་ད་ལུ་ད་ཁོ་ཇ་པཱན་ལུ་ཚར་གཅིག་ཏེ་ཉིནམ་གཅིག་ཏེ་དད་པ་གཉིས་པ་ཆ་རོགས་དང་གཅིག་ཁར་འགྱོཝ་ད་འདི་ཏེ་ལམ་ཆ་རོགས་ཀྱིས་སྟོན་ད་པ་སྨོ། རོགས་ཡར་ལས་ཕར་ཏེ་ཡི་གུ་ཟེར་ལྷག་མི་དགོ། ཏེ་དེ་ཚེ་ཚར་གཅིག་ཁོ་ར་དེ་སྦེ་མེན། ལྟ་བུ་ན་བུ་ཏེ་རོགས་དང་གཅིག་ཁར་ཏེ་གནམ་མཐོང་ག་རང་གིས་རང་ཚར་གཅིག་འགྱོ་དགོ་མནོ། ཏེ་ཁོ་ཆུ་ཊི་ཅིག་ནང་ལུ་ཁོ་ཊེ་ནིང་འགྱོ་འགྱོཝ་མས་པ། ཏེ་ཆུ་ཊི་ཅིག་ནང་ལུ་ཁོ་ར་གིས་ཏེ་འཛུལ་སོང་སོངམ་མས། དེ་ལས་ཏེ་ཊེན་ནང་འཛུལ་བཱསི་ནང་འཛུལ་ཡོདཔ་ཅིག་ལས་དེ་ལས་ལམ་སྦྱང་། དེ་ལས་ཡར་ཡི་གུ་ལྷག་གེ་ལྟ་གེ་ལྷག་ལྟ་གེ་ཟེར་ཡི་གུ་ག་ཡང་ཇ་པ་ནིས་ཀྱི་ཡི་གུ་ནང་སྦེ་ལྷག་མ་ཚུགས། ད་ཨིང་ལིཤ་ནང་འབད་བ་ཅིན་འདི་ཤེས་པ་ཏེ། ཁ་རྐྱབ་ག་ལུ་ཨིང་ལིཤ་རྐྱབ་རུང་ག་གིས་ལུ་ཨོ་ཏོ་སྦེ་ལ་ལུ་གིས་མ་པ་ལས་མ་ཤེས། ལ་ལུ་གིས་ཤེས་རུང་སླབ་མ་བཏུབ། ཨིན་མས། ད་ཨ་ནི་བཟུམ་ཅིག་ཡོདཔ་ཅིག་ལས་དེ་ལས་ཏེ་ཁོ་གནམ་མེད་ས་མེད་ཏེ་ཊོ་ཀིའོ་ཟེར་མི་འདི་ཚུ་གནམ་མེད་ས་མེད་གྲོང་ཁྱེར་སྦོམ་མས་སྨོ། ང་བཅས་ནཱ་ཐིམ་ཕུག་བཟུམ་སྦེ་མེན་པས། ཏེ་ད་མི་ས་ཡ་ཏེ་12 13 སྦེ་ཏེ་སྡོད་པའི་གི་ཏེ་ཡུལ་ཨིན་པས་སྨོ། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཁོ་ཏེ་ཡུདཔ་ཅིག་ལས་ཏེ་ཕྱི་རུ་ཡུདཔ་ཅིག་ཆུ་ཚོད་11 12 ལང་དོ་ཟེར་མས། ཁོ་ར་སྡོད་ས་ལོག་འགྱོ་ནི་གི་ལམ་འཚོལ་མ་ཐོབ། ཡི་གུ་ལྷག་མ་ཚུགས། མི་ག་ལུ་དྲི་རུང་མི་གིས་བརྡ་དོན་ལེགས་ཤོམ་འབད་མ་བཏུབ་པར། ད་ཨ་ནཱ་ལས་ཏེ་འུ་ར་སྡུག་ཡ་ད་འབདན་དགེ་བསྙེན་ཇག་པ་མི་ལེན་ཁྱོད་ར་མཁྱེན་སྨ་རེ་ཟེར། ཨིན་སྐྱབས་དང་མགོན་ཁྱོད་ར་གིས་མཛད་དགོ་ཟེར། དེ་ལས་ཏེ་ཁོ་ལམ་ཁ་ལུ་ལགས་སི་ཊི་རིཊ་ནང་ར་མི་ཡར་དང་མར་འགྱོ་ས་ལུ་ར། དེ་ལས་ཏེ་སྙན་དར་ཅིག་ཡར་བཀལ། དེ་ལས་ཏེ་ཕྱག་པོ་གསུམ་འཚལ། ཡ་དགེ་བསྙེན་ད་འབདན་སྐྱབས་མཛད་དགོ་པས་ཟེར། ད་ང་ད་རིས་ང་ལུ་རྒྱབ་སྐྱོར་འབད་དགོ་ཟེར། ད་ཨ་ནི་ཁོ་ཕྱག་འཚལ་ཚརཝ་ཅིག་ཤུལ་ཤུལ་ད་མི་ཅིག་ཐོན་ཏེ་སོང་མས། ཝའི་ཨེགསི་ཀིའུསི་མི་ཟེར་ཕྲང་ཕྲང་ཨིང་ལིཤ་རྐྱབ་ཚུགས། ཏེ How can I help you ཟེར་ཨ་ནི་སྦེ། ཁྱོད་ལུ་ཆ་རོགས་ག་དེ་སྦེ་འབད་ཚུགས། ད་ཨ་ནཱ་ལས་ཏེ་ཨིང་ལིཤ་ཤེས་མི་འདི་གིས་ཁྱོད་ཀྱིས་ཁོ་གི་ཨེ་ཌེསི་འདི་སྟོནམ་ད་ཨ་ནི་ནཱ་ཨ་ནི་སྦེ་ཨ་ནི་སྦེ་འགྱོ་ཤིག་ཨ་ནི་སྦེ་ཟེར། ཏེ་ཁོ་གིས་ཁྱི་སྐད་ཏེ་གྲོགས་རམ་འབད་ལོ་རྒྱུས་འདུག་ལགས། ད་ཨ་ནི་ང་བཅས་ར་ཆོས་སྐྱོང་གི་རྒྱབ་སྐྱོར་ཟེར་མི་འདི། ཏེ་དད་པ་གཉིས་པ་ཁ་ཚ་རུང་ཏེ་ཆོས་སྐྱོང་ལུ་དེ་སྦེ་ཏེ་ཆོས་སྐྱོང་ཡང་ཏེ་ད་ཕྱག་ལཱ་འདི་རྐྱངམ་ཅིག་མེན་མས་སྨོ་ལགས། བསྟན་པ་སྤྱི་བཏང་གི་སྲུང་སྐྱོབ་འབད་དགོ་པས། མི་སེར་སྤྱི་བཏང་གི་སྲུང་སྐྱོབ་འབད་དགོ་པས། ཏེ་ད་མ་པ་སྤྱི་བཏང་འདི་ང་བཅས་ཁོང་དང་ང་བཅས་མི་འདྲ། ཁོང་རྫུ་འཕྲུལ་ལུ་མངའ་བརྙེས་པ་ཨིན་མས། མངོན་ཤེས་ལུ་མངའ་བརྙེས་པ་ཨིན་མས། ཨིན་རུང་ཏེ་ད་ཨ་ཙི་ཙི་ལས་དེ་ལས་ཏེ་རང་གིས་འབད་ནི་མེན་པ་ཅིན་ད་ཏེ་ད་ཆོས་སྐྱོང་འདི་ཚུ་ལུ་དེ་སྦེ་འབད་བ་ཅིན་ཡུལ་ཅིག་ལུ་ཆོས་སྐྱོང་ཞལ་ཁྲེལ་འོང་ལགས། མི་ཨ་ནི་དོན་དག་ཡོད་རུང་མེད་རུང་རང་མི་བཟུམ་ཅིག་འབད་རུང་ལཱ་ཆུང་ཀུ་ཅིག་ལས་རང་གིས་འབད་ཚུགས་མི་དེ་རང་གིས་མ་འབད་བར་ཏེ་ཡར་རང་གི་ལྟག་ལས་ཀྱི་སྦྱིན་བདག་འབད་རུང་ཕམ་འབད་རུང་གོངམ་འབད་རུང་དེ་ལུ་སླབ་པ་ཅིན་དེ་གིས་ཡུལ་ཅིག་ལུ་གོངམ་ཁྲེལ་འོང་མེན་ན། ཁྱོད་ཁྱོད་ར་གིས་ག་ནི་ཡང་མི་འབད་དེ་ཟེར། ཆ་མཉམ་ང་གིས་འབད་དགོ་པས་མེན་སྨོ་ཟེར། ད་ཨ་ནི་བཟུམ་སྦེ་ར་ཨིན་ལགས། ཆོས་སྐྱོང་ལུ་སྐྱབས་འཚོལ་ད་ལུ་འུ་ཐུག་ད་མེན་ཡ་ང་གིས་འབད་མི་ཚུགས་པས་ཟེར་མི་ལཱ་འདི་གུ་ལྷོདཔ་ད་ལུ། ཏེ་སྐྱབས་དང་མགོན་འཚོལ་བ་ཅིན་ཁོང་གིས་མ་མཛདཔ་མེན། ཁོང་གི་དམ་བཅའ་ཡང་དེ་ཨིན་ལགས། སྐྱབས་དང་མགོན་འབད་ནི་ཨིན། སྲུང་སྐྱོབ་འབད་ནི་ཨིན། གྲོགས་རམ་འབད་ནི་ཨིན་ཟེར་མི་འདི་ཨ་ནི་ཨིན་ཟེར་ཞུ་དོ། ད་ཨ་ནི་སྦེ་འབདཝ་ད་ལུ་ད་དགེ་བསྙེན་ཇག་པ་མི་ལེན་གྱི་ཕྲིན་ལས་ཉུང་ཡི་གི་ཏེ་ལོ་རྒྱུས་ལེ་ཤ་ཡོད། ཧེ་མ་ཏེ་ང་བཅས་ར་བོད་པའི་བླམ་ཅིག་ཏེ་ལ་ལུ་ཅིག་གིས་འབད་བ་ཅིན་སོ་རྩེ་སྤྲུལ་སྐུ་ཟེར་མི་འདི་ཨིན་ཟེར་སླབ་མས། ཏེ་ཁོ་མ་པ་རོགས་ཆོས་ལུགས་རྙིང་མ་ཨིན། དེ་འབདཝ་ད་ལུ་དགེ་བསྙེན་ཇག་པ་མི་ལེན་གནམ་མེད་ས་མེད་གཙོ་བོ་སྟོན་མི་ཅིག་མས་པ་ལགས། ད་ཨ་ནི་འབདཝ་ད་ལུ་ཁོ་ཡང་རྒྱ་མི་གི་བཙོན་ཁང་ནང་ལུ་བཞུགས་སྦེ་སྦེ་ཏེ་རྒྱ་མི་གི་བཙོན་ཁང་ནང་ལུ་བྱོག་འགྱོ་ནི་སྦེ། དེ་ལས་ཏེ་ཁོ་གིས་གཞན་ག་ནི་ཡང་མ་བསགས་ཟེར་མས། ཏེ་བཙོན་ཁང་ནང་ལུ་འབད་དགོ་ལས་ཏེ་གཏོརམ་བཞེས་ནི་ལ་དེ་བཟུམ་ག་ནི་ཡང་མེད། ཏེ་ལྟ་བུ་ན་བུ་ཨ་ནི་ཀུན་མཁྱེན་པད་དཀར་གྱིས་ཏེ་མཛད་པའི་གི་བསྟོད་པ་ཧཱུྃ་སྒྲ་16མ་ཟེར་ཡོད་པ་ལགས། ང་བཅས་ཀྱིས་གསོལ་ཁ་ནང་བཏང་ནི་ཡོད། ཧཱུྃ་མཐོ་བ་སྲིད་པའི་ཡས་སྟེང་གི། རྩུབ་འགྱུར་ཚལ་དུ་རུ་མཚོན་ཅན་ཟེར་ཨ་ནི་ཧཱུྃ་སྒྲ་16ཟེར་སླབ་དགོ་མི་འདི་ཤོ་ལོ་ཀ་16ཡོད། ཤོ་ལོ་ཀ་16རེ་རེ་གི་མགུ་ཏོ་གུ་ཧཱུྃ་ཧཱུྃ་ཧཱུྃ་ཟེར་ཡོད་པ། ད་ཨ་ནི་ཧཱུྃ་སྒྲ་16མ་འདི་བསགས་ཡོདཔ་ཅིག་ང་ལྟ་བ་ཅིན་ཁོ་ཁྲིད་སྦེ་སྟོན་སྟོནམ་འོང་ནི་མས་ལགས། ད་ཨ་ནི་སྦེ་སྦེ་སྦེ་ཏེ་དེ་ཚེ་ཡ་ད་སྦེ་ང་ད་ད་རིས་ཕྱི་རུ་བྱོག་འགྱོ་ནི་ཨིན་ཟེར། ད་ད་སོང་སོང་ང་གིས་ཁྱོད་ར་བསྟེན་ཁྱོད་ར་སྒྲུབ། ཏེ་ད་ད་རིས་ཁྱོད་ཀྱི་ལཱ་འདི་ད་རིས་ཨིན་ཟེར། ཁོ་ཨ་ནི་བཙོན་ཁང་ནང་ལས་བྱོག་བྱོན་མི་ཚེ། ཏེ་གདོང་ཁ་ལས་ཕར་བཙོན་པ་གི་སྒོ་སྲུང་འདི་ཚུ་གི་གདོང་ཁ་ལས་ཕར་འགྱོ་རུང་སྒོ་སྲུང་འདི་ཚུ་གིས་ཁོ་མ་མཐོང་མས། བཙོན་ཁང་ནང་ལས་ང་བཅས་ར་ཨ་ནི་སྦེ་བྱོག་འོང་མི་གི་ཉམས་སྦེ་མེན་པར་ཞིནམ་ད་ཤེས་འགྱོ་ས་ལས་ལོག་ལོགཔ་བཟུམ་སྦེ་ད་ཨ་ནི་སྦེ་ཐར་ཡི་ཟེར། ཨ་ནི་གིས་ཁོ་བཀའ་དྲིན་དྲན་གསོ་གི་སྦེ་གནམ་མེད་ས་མེད་དགེ་བསྙེན་ལུ་དེ་ལས་ཏེ་ སྤྲོ་བ་ཧེ་མ་ལས་དད་པ་ཡོད་པའི་ཁར་སྤྲོ་བ་སྐྱེས་ཏེ་གི་སྦེ་ལོག་སྟེ་གི་སྦེ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལྷོདཔ་ད་ཕྲང་ཕྲང་ཡ་ཏེ་ད་བདེ་ཆེན་ཕུག་དགེ་བསྙེན་ཇག་པ་མེ་ལེན་གྱིས་ཡར་བཅག་པའི་ལོ་རྒྱུས་འདུག། ད་དེ་ལུ་ཁག་གཉིས་སྦེ་འདུག། ལ་ལུ་གིས་སོ་སོའི་སྤྲུལ་སྐུ་ཨིན། ལ་ལུ་གིས་མེན་ཟེར། ཏེ་དེ་ག་དེ་སྦེ་ཏན་ཏན་མི་ཤེས་པས། ཏེ་ལོ་རྒྱུས་འདི་བྱུང་ནི་འདི་ཐད་པ་རུ་བྱུང་ནུག་ལགས། ད་ཨ་ནི་སྦེ་འབདཝ་ད་ལུ་དགེ་བསྙེན་ཇག་པ་མེ་ལེན་ཟེར་མི་འདི་གནམ་མེད་ས་མེད་ཀྱི་ཕྲིན་ལས་མྱུར་དྲགས་ཨིན་ཁོ། ཏེ་སྲུང་མ་གཞན་དང་གཅིག་ཁར་མ་པ་ལས་མི་འདྲ། ལྷག་པར་དུ་ང་བཅས་ར་འབྲུག་པའི་གི་ལྷ་སྐལ་བཟུམ་ཅིག་མས་པ། ལྷ་སྐལ་ཟེརཝ་ད་ལུ་ཚེ་འདི་ཕྱི་གཉིས་ཀྱི་སྐྱབས་གནས་སྦེ་སླབ་མེན་མས་ལགས། ཨ་ནི་འབདཝ་ད་ལུ་ང་བཅས་ར་ཁོ་ཏེ་ཁོ་གི་གནས་ཁོ་རའི་གི་འཁྲུངས་ཡུལ་སྐུ་ཡུལ་བཟུམ་ཅིག་ཏེ་ནཱ་བདེ་ཆེན་ཕུག་ཨིན་མས། ཨིན་མས། ཧེ་མ་ལས་ཏེ་ནཱ་བདེ་ཆེན་ཕུག་ལུ་ཆགས་ཏེ་གི་སྦེ་ཏེ་ཨ་ནི་སྦེ་ཨིན་མས། ཏེ་ང་བཅས་ར་ནཱ་ཏེ་ད་འབྲུག་པའི་གི་མི་རིགས་འདི་ཚུ་གིས་སྟོན་པ་ཅིན་གཞན་ལུ་གྲོགས་རམ་མི་མཛད་ཟེར་མེད་པའི་གི་ཁར་ལུ་ཏེ་རང་གི་རིགས་དང་མཐུན་པ་ཏེ་རང་གི་རིགས་ལས་བརྟེན་པའི་གི་འདི་ཚུ་ལུ་ཡང་ཨ་ཙི་ཙི་ཕྲིན་ལས་ཉུང་བ་ཏེ་ལགས། མི་ག་ར་འབད་ས་ཅི་རུང་ཡང་གཞན་ཁ་ཅིག་ཁ་ལུ་འབད་ལཱ་ཁག་ཆེ་ཏོག་ཏོ་ཅིག་འབད་བར་འགྱོ་བ་ཅིན་ངོ་ཤེས་མི་ཡོད་མི་ཅིག་དང་མེད་མི་ཅིག་མི་འདྲ་བ་ཏེ་སྨོ། ངོ་ཤེས་མི་ཅིག་ཡོད་པ་ཅིན་ཏེ་ངོ་ཤེས་མི་འདི་གིས་ཨ་ནི་ང་ངོ་ཤེས་མི་འདི་བ་ཨ་ནི་ཧེ་མ་ལས་ཨ་ནི་སྦེ་ཨིན། ཁོ་ལུ་ཆ་རོགས་འབད་བྱིན་དགོ་ཟེར། ཏེ་ངོ་མ་ཤེས་མི་ཅིག་འབད་བ་ཅིན་ཏེ་ཆ་རོགས་ཐོབ་ནི་ལུ་ལཱ་ཁག་ཡོད། ལྷག་པར་དུ་ང་བཅས་ར་ཏེ་ད་འབྲུག་རྒྱལ་ཁབ་ནང་གི་ཡིག་ཚང་ནང་བཟུམ་ཅིག་འབད་དེ་འབད་ས་ཅི་རུང་ཏེ་དབང་ཚད་དང་དེ་ཚུ་མེད་པའི་གི་འོག་ལས་ཐ་ན་ཡིག་ཚང་ནང་ལུ་ངོ་ཤེས་མི་མི་ཅིག་མེད་པ་ཅིན་ཏེ་ང་བཅས་ཀྱིས་རོགས་ཉིནམ་གཅིག་ནང་འབད་མི་གི་ལཱ་འདི་ཏེ་ཡིག་ཚང་ཅིག་ནང་ལུ་ཟླཝ་སྦེ་འགོརཝ་མས་པ། ཏེ་ད་ངོ་ཤེས་མི་ཅིག་ཡོད་པ་ཅིན་དེ་ལས་ལ་ལུ་ཅིག་རང་མ་འགྱོ་རུང་བཏུབ་པས། ཨ་ནི་ལུ་སླབ་ད་པ་ཨ་ནེམ་ཅིག་བ་ཡ་ཨ་ནེམ་ཅིག་ཁྱོད་ཀྱིས་འབད་བྱིན་བ་ཟེར། ཏེ་ཨ་ནི་སྦེ་ཏེ་འབད་འབད་ག་ལས་དེ་ལས་ཏེ་དེ་གིས་ཨ་ཁྱོད་ར་འོང་སྨོ། ཏེ་ང་གིས་འབད་ད་པ་ཏེ་ཏེ་མ་ང་གིས་སླབ་ད་པ་ཟེར་ག་ལས་འཇམ་ཏོང་ཏོ་སྦེ། ཏེ་ཨ་ནི་སྦེ་ཨིན་མས་སྨོ་ལགས། ང་བཅས་ར་ནཱ་མཐུན་ལམ་ཡོད་མི་ངོ་ཤེས་པ་ཅིན། ད་ངོ་མ་ཤེས་མི་མི་ནགཔ་ཉམ་ཆུང་ད་ཨ་ནེམ་ཅིག་འབད་བ་ཅིན་ཡིག་ཚང་ནང་ར་ཏེ་མར་འགྱོ་བ་ཅིན་ཡར་སོང་ཟེར་ཡར་བཏང་། ཡར་འགྱོ་བ་ཅིན་དྲག་ཤོས་ནཱ་མ་བཞུགས་ཕར་མི་ཊིང་ནང་བྱོན་སོང་ཟེར་ཕར་བཏང་། ད་རིས་འགྱོ་བ་ཅིན་ནངས་པ་ཤོག་ཟེར། ནངས་པ་འགྱོ་བ་ཅིན་ཆུ་ཊི་ཨིན་ཟེར། གནངས་ཚེ་དྲག་ཤོས་སའིཊ་ནང་ཨིན་ཟེར། གཞེས་ཚེ་དྲག་ཤོས་མི་ཊིང་ནང་ཨིན་ཟེར། དགུ་ཚེ་འབད་བ་ཅིན་དྲག་ཤོས་ལིབ་ནང་བྱོན་སོང་ཟེར། ད་ཨ་ནི་སྦེ་གནང་བཞག། མི་རྣམས་འདི་ནཱ་སྡོད་སའི་གི་གནས་ཟེརཝ་མེད། པ་ཀི་ནང་ཏི་རུ་ཟེརཝ་མེད། ད་ཨ་ནི་སྦེ་ཏེ་མགུ་འཐོམ་འཐོམ་སྦེ་བཞག་མི་ལེ་ཤ་འདུག། ད་ཨ་ནི་འདི་ཚུ་འདི་ཏེ་རང་རང་ལུ་ཕོག་པའི་གི་རང་ལཱ་དེ་ལས་བརྟེན་ཏེ་གི་སྦེ་རང་བཟའ་རང་གི་ཕེ་མི་ལི་འཚོ་སྐྱོང་འབད་རང་གི་འཚོ་བའི་གི་གནས་སྟངས་དེ་ལུ་བརྟེན་ཏེ་སྡོད་སྡོད་པའི་ནང་ལས་རང་གི་ཕོག་ཕོག་པའི་གི་ལཱ་དེ་མ་འབད་བར་མི་ཨ་ནེམ་ཅིག་མགུ་ཡུ་འཁོར་བཏུབ་ད་འདི་སྡིག་པ་དེ་བ་ཆེཝ་དཀོར་དེ་བ་ཆེཝ། ད་ཨ་ནི་སྦེ་ཏེ་རང་གི་ཕོག་ཕོག་པའི་ལཱ་དེ་མ་འབད་བ་ཅིན་ཉིན་རེ་བཞིན་དུ་ལེན་ཟ་མི་གི་གླ་ཆ་དེ་ཆ་མཉམ་དཀོར་ཨིན་ལགས། དཀོར་འདི་ང་གིས་ཧེ་མ་ཡང་ཞུ་ཡི། ཨིན་ཅི་མིན་ཅི་སྟོངམ་གཞན་ཡང་ཆོས་ཕྲུ་གུ་སྐྱེས་སྦེ་སྦེ་རོལམོ་བརྡུང་སྟེ་གི་སྦེ་ཟ་མི་དགོ་ཟེར། དཀོར་ཟེར་མི་འདི་ཨ་ནི་ཚུ་ཨིན། ཕོག་ཕོག་པའི་ལཱ་འདི་མ་འབད། རོགས་དེ་ནང་ལུ་མི་སེར་གྱི་ལཱ་འབད་མི་གི་དོན་དག་སྦེ་བཀལ་བཞག་མི་མི་སེར་གྱི་ལཱ་འདི་ཕར་ཕུད་ར་རྐྱབ། རང་གི་ལཱ་འདི་གདོང་ཁར་བཏོན། དེ་ལས་ཏེ་གནམ་མེད་ས་མེད་ཀྱི་མ་ག་ཡི་ག་ཟེར་བཏབ། ད་ཀམ་པིའུ་ཊར་ནང་ལུ་འཛུལ། ཏེ་ད་ཨིན་ར་ཨིནམ་འདྲས་མནོ་བ་ཅིན་དེ་ནང་ལུ་གེམ་འདི་ར་རྩེ། ཕེསི་བུཀ་ནང་ཕར་འཛུལ། ཡུ་ཊུབ་ནང་ཕར་འཛུལ། ནེཊ་འདི་ཚུ་ནང་ཕར་འཛུལ། ཡར་ལས་སློང་མར་ལས་སློང་ཨ་ནི་སྦེ་ག་ཏེ་གུ་ཏེ་མེད་པའི་གི་ཨ་ནི་འདི་ཚུ་བལྟ་སྡོད། དེ་ལས་མི་ཅིག་དེ་ནང་ལུ་ལཱ་ཅིག་ཁག་ཆེ་ཏོག་ཏོ་འོང་པ་ཅིན་ང་ད་ལྟོ་བི་ཟི་ཨིན་ཟེར་གནམ་མེད་ས་མེད་རང་གིས་རང་ཏེ་སྦོམ་བཟོ། ཝའི་མི་ཨ་ཕི་འདི་དཀའ་ལས་ཁག་སྟེ་འུ་ཐུག་སྟེ་གི་ང་འབད་སར་འོངམ་མས་ཟེར། དང་པ་ཅིག་གིས། གཉིས་པ་ཅིག་གིས་ངེ་གི་ལཱ་འདི་ར་ཨ་ནི་ང་ལྟོ་ཨ་ནི་ལས་བརྟེན་ཏེ་ཟཝ་ཨིན་སྨ་རེ་ཟེར། ང་ཨ་བུ་རྐང་དྲུག་གི་གཟུགས་ཉི་མའི་ནང་ཐོན་མི་དགོ། ཆར་པ་གིས་སྦང་མ་དགོ་པར་ཡོད་མི་འདི་ཨ་ནི་ལས་བརྟེན་ཏེ་གི་ང་ལྟོ་ཟ་དོ་ཟེར་མནོ་བསམ་ར་མེད་པ་ཅིན་ད་ཡ་རང་གི་སྡོད་ས་གི་རྐང་ཁྲི་འདི་ཐོབ་ཅི་ཡ་ད་འབདན་ཟེར། ཏེ་ད་ག་ཏེ་གུ་ཏེ་ཅིག་ཁ་ལུ་དངོས་གྲུབ་བཟུམ་སྦེ་བཞག་ཟེར་རང་གུ་ཏེ་ཕབ་སྟེ་གི་འོང་མི་དངོས་གྲུབ་བཟུམ་སྦེ་ག་དེ་སྦེ་འབད་བ་ཏེ་ཡ་ཡ་བླ་མ་གནངམ་མས་ཟེར་སླབ་དོ་བཟུམ་སྦེ་དེ་ལས་ལཱ་འབད་ནི་གི་མནོ་བསམ་གཞུང་ལུ་ཞབས་ཏོག་ཞུ་ནི་གི་མནོ་བསམ་མི་སེར་ལུ་ཕན་བཏགས་ནི་གི་མནོ་བསམ་ཟེར་མི་འདི་ག་ནི་མེད་པར་ད་ཨ་ནི་སྦེ་འབད་སྨོ་ལགས། ད་དེ་ཚུ་བར་ན་ཀུ་ལ་བ་གིས་ཏེ་རོགས་སེམས་ཙིགཔ་ཟ་ནི་གི་བློ་དོན་དག་ག་ནི་མེད་པར་ཏེ་དགོ་དགོ་པའི་གི་རྣམ་ཐར་གང་ཤར་གཏམ་ཕྲེང་བཤད་ས་ཡ། ད་འབདན་གང་ཤར་གཏམ་གྱི་ཕྲེང་བ་ནང་ཨིན་སྨ་རེ་ཡ། སྐུ་ཞབས་དོན་གྲུབ་ལགས་ནས་ཀ་བི་ས་ཡི་ལྷ་ཁང་དུ་ཡོང་དགོས་ཟེར་ནས་ཟེར། དེར་ཕྱིན་ཏེ་རབ་གནས་བསྡུས་པ་ཞིག་དང་ཟེར། དེ་ལས་བོད་མི་བརྒྱ་ཕྲག་ལྷག་ཙམ་ལ་ཚེ་དབང་ཞིག་བསྐུར་དུས་ཚེ་གཏོར་མ་རྙེད་པས་ཕྱིས་སུ་ཁོང་སྐུ་ཚེ་མི་བརྟན་པའི་སྔ་ལྟས་སུ་འདྲ་སྙམ་པ་བྱུང་ཟེར་མས། དེ་ལས་ད་བདེ་ཆེན་ཕུག་ལས་ཀྱི་ད་སྐུ་རིམ་འདི་ཚུ་ང་བཅས་ར་དམངས་ཀྱི་ཏེ་ད་རྒྱལ་ཁབ་ཀྱི་སྐུ་རིམ་ཨིན་པས་ལགས། ད་སྤྱི་ལོ་1990གོ་གྲངས་ལུ་འབདཝ་ཨིན་མས། གནམ་མེད་ས་མེད་ཀྱི་མ་ལ་ཡ་གི་ད་ཨ་ནི་གི་རིགས་འདི་ཚུ་ཏེ་རོགས་ད་ཆ་མཉམ་ཏེ་ད་ཕྱི་ཁར་འགྱོ་ཚརཝ་མས། ད་ད་རེས་ནངས་པ་ང་བཅས་ར་ནཱ་ཏེ་ནང་འཁོད་ནང་ཡོད་མི་ལྷོ་མཚམས་པ་ཟེརཝ་ད་ང་བཅས་ར་ག་ཡང་ཅོག་ར་འཐད་ལགས། ལྟ་བ་གཅིག་ཨིན། རྒྱལཔོ་གཅིག་གི་མི་སེར་ཨིན། རྒྱལ་ཁབ་གཅིག་ཨིན། ཨ་ནི་སྦེ་མནོ་བསམ་བཏང་དགོ་ཟེར་ཞུ་ནི། ཏེ་ད་ཆགས་སྡང་ཕྱོགས་རིས་འདི་ཏེ་ཁྱོད་ཕར་ཤར་ཕྱོགསཔ་ཨིན་པས། ཁོང་མར་ལྷོ་ཕྱོགསཔ་ཨིན་པས། ང་བཅས་ནུབ་ཕྱོགསཔ་ཨིན་པས། ཁོང་བྱང་ཕྱོགསཔ་ཨིན་པས་ཟེར་མི་འདི་གིས་ཏེ་ཨ་ནི་གིས་ང་བཅས་ནཱ་འཁྲུགཔ་ཨིན་པས་པ། ད་ཨ་ནི་ང་བཅས་ར་ཆོས་ལུགས་ནང་འབད་རུང་ཡང་ཨ་ནི་སྦེ་མས། མི་རིགས་ནང་འབད་རུང་ཡང་ཨ་ནི་སྦེ་མས། ད་ཨ་ནི་གིས་གནམ་མེད་ས་མེད་སྐྱེ་ས་སྐྱེཝ་མས། ཨ་ནི་མེན་པར་ཞིནམ་ལས་སྤྱི་མཐུན་གཅིག་སྒྲིལ་ཟེར་རྒྱལ་ཁབ་གཅིག་མི་སེར་གཅིག་ རྒྱལཔོ་གཅིག་གི་མངའ་འོག་གི་འབངས་མི་སེར་ལགས། གཞུང་གཅིག་གི་འཛིན་སྐྱོང་གི་འོག་ལུ་ཡོད་མི་ང་བཅས་ར་མི་རིགས་ག་ར་དཔལ་ལྡན་འབྲུག་པའི་གི་མི་རིགས་ཟེར་བརྩི་ནི་མ་གཏོགས་ཅིག་པོ་ཏེ་སོ་སོ་སྦེ་བརྩི་དགོཔ་མིན་ནུག། ཆ་མཉམ་ར་སྨྲ་ཤེས་དོན་གོ་མིའི་མཚན་ཉིད་དང་ལྡན་པ་ཧིའུ་མེན་བིང་འགྲོ་བ་མི་བདེ་བ་འདོད་པ་སྡུག་བསྔལ་མི་འདོད་པ་སྨོ་ཤིག་ལགས། ཏེ་ག་ར་ཅོག་ར་འཐད། ད་ཨ་ནི་འབདཝ་ད་ལུ་རང་གི་མི་རིགས་རང་གི་ཆོས་ལུགས་ད་ཨ་ནི་འདི་ཚུ་ལུ་བརྟེན་ཏེ་མེན་པར་ཞིནམ་ད་ཏེ་ག་ར་སྤྱི་སྙོམས་ཀྱི་ཐོག་ལས་འགྱོ་བཏུབ་པ་ཅིན་ཏེ་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ནང་མི་སེར་ཉུང་ཉུང་ཅིག་ཨིན་མས། མངའ་བདག་རྒྱལཔོ་གཅིག་གི་ཐུགས་རྗེ་གི་གྲིབ་བསིལ་གྱི་འོག་ལུ་སྡོད་སྡོདཔ་མས། ད་ཨ་ནི་ཆ་མཉམ་ར་གཅིག་མཐུན་གཅིག་སྒྲིལ་སྦེ་ཏེ་འབད་འབད་བ་ཅིན་ཏེ་རྒྱལ་ཁབ་གཞན་དང་ཕྱད་པའི་ང་བཅས་ནཱ་འདི་གིས་ང་བཅས་ནཱ་དྲག་པས་ལགས། དེ་ལས་ང་བཅས་ནཱ་བཟུམ་ཅིག་འབད་བ་ཅིན་ད་རྒྱལ་ཁབ་གཞན་ཁར་བཟུམ་ཅིག་འབད་བ་ཅིན་རང་ཕྱི་རུ་ཞག་ཉལ་སྡོད་རུང་དྲོ་པ་ལས་ནམ་ཕྱེད་དེ་ཅིག་ལས་རོགས་ཀྱིས་མགུ་ལས་མར་སྦོམ་རྐྱབ། དོན་དག་ག་ནི་མེད་པར་ཨ་ལུ་ལོ་གཅིག་དང་གཉིས་སྦེ་ཏེ་ཉལ་ཆ་ནང་ཧེང་བཞག་བཞག་སྦེ་མགུ་ལས་མར་སྦོམ་རྐྱབ་ཟེར་མི་ག་དེམ་ཅིག་འདུག་ལགས། དེ་ཚུ་ག་ཨིན་ཀུན་ར་མ་ཤེས་པར་ང་མི་ཨིན་ན་མེན་ན་ཟེར་མ་ཤེསཔ་ལས་ར་ཏེ་རོགས་ཀྱིས་སྦོམ་རྐྱབ་བསད་དེ་གིས་སྦེ་ཨ་ནི་བཟུམ་མའི་རྒྱལ་ཁབ་ནང་སྐྱིད་ཆེ་བ་ཅིག་འབད་ཝའི་དཔལ་ལྡན་འབྲུག་པའི་རྒྱལ་ཁབ་ཟེར་མི་འདི་སྐྱིད་པས་སྨ་རེ་ཟེར་མི་ཅིག་ཨ་ནི་ཅིག་མཚུངས་མས་ལགས། ད་ལྟོ་མི་ཤེས་པས་པ། ག་ཅི་སྨོ་ཟེར་བ་ཅིན་བྱང་གསེར་རི་ལྷབ་དང་མ་ཕྱད་པར་ཁྲི་གདུགས་ཉི་མའི་དྲིན་གཟིགས་མི་ཚོགས་ཟེར་སླབ་དོ་བཟུམ་སྦེ་ཨིན་མས་པ་ལགས། ད་དེ་ལས་ད་སྐུ་ཞབས་དོན་གྲུབ་ལགས་ཀྱིས་ཏེ་དཀར་སྦི་ས་གི་ལྷ་ཁང་ནང་ལུ་ཏེ་འོང་དགོ་ཟེར་ཏེ་འབད་ཞིནམ་ལས་ཏེ་ཡར་ད་རེས་ཡར་དཀར་སྦི་ས་ཏེ་ད་རེས་ཁམས་སྤྲུལ་རིན་པོ་ཆེ་གིས་ཏེ་གྲྭ་ས་བཙུགས་སྦེ་ཡོདཔ་ཏེ་སྨོ་ཤིག་ལགས། ཏེ་དཀར་སྦི་ས་འདི་ཏེ་ནཱ་གདོང་ངོ་འབད་ནི་འདི་གིས་ཏེ་ག་གིས་མ་ལྷོད་པས་མིན་ནུག་ལགས། ད་ཨ་ནི་རུང་ཧེ་མ་ཏེ་ད་སྐུ་ཞབས་དོན་གྲུབ་ལགས་ཀྱིས་ཏེ་ཨ་ནཱ་ལུ་ལྷ་ཁང་ཅིག་བཞེངས། དེ་ལས་ཏེ་ཨ་ནཱ་ལུ་ཏེ་སྐུ་ཞབས་དོན་གྲུབ་ལགས་ཏེ་ག་མ་གཤགས་པའི་སྒང་མས་ལགས། ཏེ་ད་ཨ་ནཱ་ལུ་འོང་ཏེ་ད་ག་ཅི་ལོ་རབ་གནས་ཅིག་འབད་ད་ལྷ་ཁང་འདི་གྲུབ་འབད་ཚརཝ་ད་འོང་ནི་མས། ཏེ་རབ་གནས་བསྡུས་ཅིག་འབད་ཏེ་མི་མང་ལུ་ཚེ་དབང་ཅིག་གནང་དགོ་པས་ཟེར་ཏེ་འབད་ཞིནམ་ལས་མི་ཏེ་ཡར་གྱི་བོད་མི་གི་གཞིས་ཆགས་ཏེ་ཨ་ནི་འདི་ཚུ་འབད་མི་100ལྷགཔ་ཅིག་འདུག་ཟེར་མས། ཏེ་ཚེ་དབང་གནང་རནམ་ད་ལུ་ག་ཏེ་རྐྱབ་རུང་ཚེ་ཏོག་མ་ཐོབ་པར་ད་ཨ་ནི་སྦེ་ལུས་ཅི་ཨིན་ཟེར་མས། གཞན་ཏེ་ད་ཚེ་ཏོག་ཅིག་མ་ཐོབ་སྟེ་ག་ཏེ་འོང་ནི། ཏེ་ཨིན་རུང་ཏེ་ང་བཅས་ར་རྟེན་འབྲེལ་འདི་འཁྲུལ་ཏེ་འགྱོ་བ་ལས་ལཱ་ཁག་འདུག་པ་ལགས། ཨ་ནི་འབདཝ་ད་ལུ་ཏེ་ཚེ་ཏོག་མ་ཐོབ་པར་ཏེ་ད་འབད་མི་འདི་ད་ཏེ་སྦྱིན་བདག་སྦྱིན་པའི་བདག་པོ་སྐུ་ཞབས་དོན་གྲུབ་ཁོ་ར་ཏེ་སྐུ་ཚེ་མ་བརྟན་ནི་གི་ཏེ་རྟགས་དང་རྟེན་འབྲེལ་བཟུམ་ཅིག་སྦེ་དེ་སྦེ་ཡར་སོ་ནུག་ཟེར་མས། ཁོང་འཁྲུངས་ཡུལ་ཟེར་ད་སྐུ་ཞབས་དོན་གྲུབ་ལགས་ཟེར་མི་འདི་རྒས་ཤོས་ཚུ་གིས་ག་གིས་ཤེས་ལགས། སྐུ་ཞབས་དོན་གྲུབ་ལགས་ཟེར། ཏེ་ཁོང་འཁྲུངས་ཡུལ་འདི་འབད་བ་ཅིན་ཡང་འབྲུག་ར་ལུང་ལས་ཨིན་མས་ལགས། འབྲུག་ར་ལུང་ཟེར་མི་འདི་ང་བཅས་དཔལ་ལྡན་འབྲུག་པའི་གི་བརྒྱུད་པ་ངོ་མ་ཐུག་ས་འདི་ཆུ་འགོ་གངས་ལ་ཐུག་པ་ཟེར། ཏེ་དཔལ་ལྡན་འབྲུག་པའི་གི་བརྒྱུད་པ་ངོ་མ་ཐུག་ས་འདི་ག་ཏེ་སྨོ། ཏེ་འབྲུག་ར་ལུང་ལས་ཨིན་ཟེར་ཞུ་ནི། ཏེ་ར་ལུང་ལས་གཙང་པ་རྒྱ་རས་ལས་མར་སྦེ་ཏེ་འབད་ཞིནམ་ལས་ཏེ་ད་གཙང་པ་རྒྱ་རས་ཀྱི་བརྒྱུད་པ་ལས་མར་སྦེ་འབད་ཞིནམ་ལས་ཏེ་དཔལ་འབྲུག་པ་རིན་པོ་ཆེ་ཏེ་ད་ངག་དབང་རྣམ་པར་རྒྱལ་ཏེ་སྐྱབས་མགོན་ངག་དབང་རྣམ་རྒྱལ། ད་ཁོང་ཏེ་ད་ང་བཅས་ཀྱི་འབྲུག་ལུ་བྱོན་ཏེ་གི་སྦེ་ཏེ་དེ་ནང་ལུ་ཆོས་སྲིད་གཉིས་ཀྱི་བསྟན་པ་བཙུགས། ཏེ་འབྲུག་རྒྱལ་ཁབ་རང་དབང་རང་བཙན། ཏེ་ད་ད་རེས་ནངས་པ་དཔལ་ལྡན་འབྲུག་པའི་གི་རྒྱལ་ཁབ་ཟེར་བཟོ་ཡོད་མི་འདི་ད་ཡར་ར་ལུང་ལས་མར་སྦེ་འོང་མི་ལགས། ཨ་ནི་འབདཝ་ད་ར་ལུང་འདི་དང་ཕུ་འབད་བ་ཅིན་གདན་ས་བརྒྱུད་པ་ཟེར་སླབ་ཨིན། དེ་ལས་བརྟེན་ཏེ་གི་ང་བཅས་ནཱ་གི་འདི་ཏེ་དང་ཕུ་གདན་ས་བརྒྱུད་པ་ལས་མར་ར་ཏེ་ལྷོ་འབྲུག་ཟེར་བའི་སྐབས་སུ་ལུ་ཏེ་ད་སོ་སོ་ཅིག་སྦེ་རྩིས་མི་འདུག་པ། ལྷོ་འབྲུག་ཟེར་མི་འདི་ས་ཆ་ལས་བརྟེན་ཏེ་གི་སྦེ་ཧེ་མ་ཏེ་ད་ད་ཅི་ཡར་གུ་ལས་ཞུ་ཡི། རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་གིས་ཏེ་ཡར་ལས་མར་དཔལ་ལྡན་འབྲུག་པའི་གདམས་ངག་འདི་ཏེ་ཡར་བོད་ལས་བཙུགས་ད་ང་བཅས་ནཱ་འདི་ལྷོ་ཚ་སུ་ཅིག་ཕོགཔ་མས་པ། ད་ཨ་ནི་འབདཝ་ད་ལུ་ཏེ་ད་ཉི་མ་ལྷོ་རོང་གི་ཕྱོགས་སུ་ལུ་ཏེ་ཆོས་ཀྱི་གདུལ་བྱ་ཡོད་ཟེར། དེ་ནང་ལུ་བསྟན་པ་སྤེལ་དགོ་ཟེར་གཙང་པ་རྒྱ་རས་ཀྱིས་ལུང་བསྟན། མ་འོངས་པ་ན་ང་ཡང་དེ་ནང་ལུ་ཐོན་འོང་ཟེར། ཁྱོད་དང་ང་ཨ་ནི་གི་རྩིསཔ་ཕྱད་གེ་ཟེར་མི་ལུང་བསྟན་དང་འཁྲིལ། ཏེ་ད་ཕ་ཇོ་འབྲུག་སྒོམ་ཞིག་པོ་དུས་རབས་13པའི་ལོ་ནཱ་བྱོན། ཏེ་ནཱ་ལུ་ཏེ་ད་དཔལ་ལྡན་འབྲུག་པའི་གི་ད་ཆོས་ཀྱི་སྡེ་དང་པ་ཁོང་གིས་བཙུགས་བཙུགསཔ་ཨིན་མས། དེའི་སྐབས་སུ་ཆོས་སྲིད་གཉིས་ལྡན་གྱི་དེ་ཚུ་ཏེ་ག་ནི་ཡང་མིན་ནུག་ལགས། རྟོགས་ལྡན་ཕ་ཇོ་ཟེར་མི་འདི་ཁོ་ར་ཏེ་རོགས་གྲུབ་ཐོབ་ཨིན་མས། ཨིན་མས། སྲིད་ཀྱི་ཕྱག་ལཱ་ག་ནི་ཡང་མ་མཛད་པས། ཏེ་ཆོས་ཀྱི་བསྟན་པ་རྐྱངམ་ཅིག་སྤེལ་ཏེ་གི་བཞུགས་ནུག། ད་ཨ་ནི་ལས་ཚུར་འགོ་བཙུགས་ཏེ་གི་སྦེ་ཏེ་ང་བཅས་ནཱ་འདི་ལུ་ཏེ་ད་ལྷོ་འབྲུག་ལྷོ་འབྲུག་ཟེར་སླབ་སྡོད་དོ་སྨོ། ཏེ་མ་པ་ལོག་ཤུལ་ཤུལ་ཏེ་མཐུ་ཆེན་ཆོས་ཀྱི་རྒྱལ་པོ་བྱོན་ཞིནམ་ལས་འགོ་བཙུགས་ཏེ་གི་སྦེ་ཏེ་གདན་ས་བརྒྱུད་པ་ཡང་ཏེ་གཙོ་བོ་ཏེ་གདན་ས་བརྒྱུད་པ་ནང་ལུ་ཕུ་གཏུགས་ས་འདི་ཏེ་དཔལ་ལྡན་འབྲུག་པའི་གི་གདུང་བརྒྱུད་ཨིན་པས། དཔལ་ལྡན་འབྲུག་པའི་གདུང་བརྒྱུད་ཁོ་ར་ཏེ་ངག་དབང་རྣམ་རྒྱལ་ནཱ་བྱོན་ཞིནམ་ལས་ཏེ་གདན་ས་བརྒྱུད་པ་གི་གཙོ་བོ་འདི་ནཱ་ལུ་ཨིན་ཟེར་ཞུ་ནི། ཏེ་ད་རེས་ནངས་པ་ང་བཅས་ར་ད་མནོ་བསམ་ནང་དེ་སྦེ་ཕུ་གཏུགས་ཏེ་བཏང་པ་ཅིན་གདན་ས་བརྒྱུད་པ་འདི་མ་ཉམས་པར་ཏེ་ང་བཅས་ཀྱི་ནཱ་ལུ་ཏེ་ད་འབྲུག་རྒྱལ་ཁབ་ནང་ལུ་ཡོད་པའི་གི་ཁར་ལུ་ཏེ་ད་ཨ་ནི་ཧཱ་གི་གནས་བདག་ཆུང་བདུད་ལོ་ཟེར་མི་འདི་ཚུ་ང་བཅས་ནཱ་གྲྭ་ཚང་ལྟེ་བ་ལུ་ཏེ་ད་ལྟོ་འགྲེས་ལུ་མི་རྒྱལ་སྲིད་དུང་དུང་བཏངམ་ད་ལུ་ཏེ་བཏང་མ་དགོ་མི་འདི་ཨ་ནི་ང་བཅས་ནཱ་ཡོད་མི་འདི་རུང་ཡར་ར་ལུང་ལས་མར་ཏེ་དཔལ་འབྲུག་པ་གིས་ཡར་ར་ལུང་ལུ་ག་བཏང་མི་འདི་ནཱ་ལུ་ཏེ་གྲྭ་ཚང་ནང་ལུ་བཙུགས་ཏེ་བཏང་དོ་སྨོ། གདན་ས་ལོ་ཕུ་བཏབ་ལོ་གནམ་གྲུ་ཕུ་སྟེ་གཞི་བདག་ལོ། གདན་ས་ལོ་ཟེར་གདན་ས་ཟེར་མི་ཚུ་ཡང་འབྲུག་ར་ལུང་གི་གནས་བདག་ཨིན་མས་པ་ཏེ་སྨོ་ཤིག་ལགས། དེ་བཟུམ་སྦེ་ཏེ་ཅིག་ཅར་སྨྱོན་ཁ་ཨ་ནི་འདི་ཚུ་ཆ་མཉམ་ཏེ་ཡར་འབྲུག་ར་ལུང་ལུ་ཧེ་མ་ཏེ་བཏང་ནི་ཡོད་པའི་གི་ཆོས་སྲུང་གི་རིམ་པ་འདི་ཚུ་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་ནཱ་བྱོན། ཏེ་ནཱ་ལུ་ཆོས་སྲིད་ཀྱི་སྡེ་ཆགས་འབད་ཞིནམ་ལས་གྲྭ་ཚང་དང་དེ་སྦེ་བཙུགས་བཙུགསཔ་ཨིན། ཨ་ནི་འབདཝ་ལས་བརྟེན་ཏེ་རྡོ་རྗེ་ཁྱུང་བདུད་འདི་ཏེ་ང་བཅས་ཀྱི་གཏོར་འགྲེལ་ནཱ་གྲྭ་ཚང་ནང་ལུ་གཏོར་འགྲེལ་མེད་མི་འདི་དེ་ལས་ཏེ་ཨ་ནི་རོགས་ཧེ་མ་ལས་ར་གདན་ས་བརྒྱུད་པ་ནང་ལས་མར་ཏེ་ཁྱུང་བདུད་འདི་བཏང་མི་གི་ལུགས་སྲོལ་མེདཔ་ལས་བརྟེན་ཏེ་གིས་ཨིན་མས། ཏེ་ཁྱུང་བདུད་འདི་ཁོང་ར་རྙིང་མ་ནང་འབད་བ་ཅིན་གནམ་མེད་ས་མེད་ཀྱི་གཙོ་བོ་ཨིན། ཏེ་ཕར་ཤར་ཕྱོགས་ཀྱི་ཁ་ཐུག་འབད་བ་ཅིན་གཏེར་བདག་ཟོ་ར་ར་སྐྱེས་ཀྱི་འཁོར་སྦེ་ཏེ་ད་ཨ་ནི་སྦེ་ཏེ་རོགས་ཕར་ལས་ཕར་གཙོ་བོ་བཏོན་ཏེ་ཨིན། ཏེ་རྡོ་རྗེ་ཁྱུང་བདུད་ཟེར་མི་འདི་ཚུ་ཏེ་གནམ་མེད་ས་མེད་ཀྱི་གཏེར་གྱི་བདག་པོ་ཐུན་མོང་མ་ཡིན་པ་ཅིག་ཨིན་མས་ལགས། ང་བཅས་ཀྱི་འབྲུག་རྒྱལ་ཁབ་ནང་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་མཚོ་གཏེར་བྲག་གཏེར་འདི་ཚུ་བསམ་གྱིས་མི་ཁྱབ་པ་ཅིག་སྦ་གནང་ནུག། དེ་ཚུ་གི་གཏེར་གྱི་བདག་པོ་མང་ཆེ་བ་རྡོ་རྗེ་ཁྱུང་བདུད་ཡོད་ལགས། ད་ཨ་ནི་འབདཝ་ད་ལུ་རྡོ་རྗེ་ཁྱུང་བདུད་འདི་ཕྲིན་ལས་རྒྱ་ཆེ་དྲགས་ཨིན། ང་བཅས་ཀྱི་གྲྭ་ས་ཕན་ཚུན་དང་གྲྭ་ས་དགེ་འདུན་གྱི་སྡེ་འདི་ཚུ་ནང་ལུ་ཏེ་ཁྱུང་བདུད་བཏང་ནི་མེད་ཟེརཝ་ཅིག་ཏེ་ཁྱུང་བདུད་འདི་དཔལ་ལྡན་འབྲུག་པའི་གི་ཆོས་སྐྱོང་མེན་ཟེར་ཟེར་ནི་མི་འོང་། ཏེ་དཔལ་ལྡན་འབྲུག་པའི་གི་ཆོས་སྐྱོང་ཨིན། ཏེ་ང་བཅས་ར་གཡུས་ལས་བརྟེན་ཏེ་འབད་སྒང་ལས་ཏེ་ཧེ་མ་གི་བླ་མ་གོང་མ་འདི་ཚུ་གིས་ཏེ་ཁྱུང་བདུད་བསྟེན་མི་ལེ་ཤ་ཅིག་ར་ཡོད་ལགས། ད་ཨ་ནི་སྦེ་ཏེ་དེ་ལས་འབད་ཞིནམ་ལས་ཏེ་ཁྱུང་བདུད་ཆང་གིས་དྲངས་ཏེ་ཏེ་ཕར་སྡོད་པས་ཟེར་མི་འདི་ཚུ་གི་ཏེ་གཏམ་ཨ་ནི་འབྱུང་ཁུངས་ག་ནི་ཡང་མེད། ལེ་ཤ་ཅིག་གིས་ཏེ་ང་བཅས་ར་མི་གི་སེམས་ཁ་ལུ་ཚོར་སྣང་ཨ་ནི་སྦེ་བྱིན་ཏེ་ཡོདཔ་མས་པ་ལགས། ཏེ་རྡོ་རྗེ་ཁྱུང་བདུད་ཟེར་མི་འདི་ཨོ་རྒྱན་གུ་རུ་རིན་པོ་ཆེ་གི་སྐབས་ལས་གཏེར་གྱི་བདག་པོ་སྦེ་དབང་བསྐུར་སྲུང་མ་ཁྱད་པར་ཅན་མཐུ་སྟོབས་རྫུ་འཕྲུལ་བསམ་གྱིས་མི་ཁྱབ་པའི་བདག་ཉིད་ཅིག། མི་ནག་པའི་གི་ཨ་ནི་གསེར་སྐྱེམས་དྲངས་དྲངས་མི་ཆང་ཅིག་ར་བཟི་སྦེ་ཉལ་སྡོད་འོང་ག་ཡ་ཁོ། ང་བཅས་ནཱ་མི་ར་འབད་དེ་འབད་ས་ཅིག་རུང་མི་སྒྲིང་སྒྲིང་ང་ཡོད་ཅིག་ཡོད་པ་ཅིན་ཆང་ཕོརཔ་གང་དོམ་ཅིག་གིས་ར་བཟི་ཉལ་སྡོད་མི་བཏུབ་མེན་ན། ད་ཨ་ནི་བཟུམ་མའི་གི་ལོ་རྒྱུས་གཏམ་ང་བཅས་ནཱ་ལུ་འབྲུག་ལུ་གཏམ་གྱི་ཨ་ནི་བཟུམ་མ་འདྲཝ་ལེ་ཤ་ཡོད་ལགས། ཏེ་ཇག་པ་མེ་ལེན་ཟེརཝ་ད་ལུ་མེ་ཨརཝ་རྐུ་མི་ཨིན་ལོ་ཟེར་མི་འདི་ཚུ་ཨིན་མས། མེ་ཨརཝ་རྐུ་མི་ཟེར་མི་འདི་ཚུ་ཆོས་སྐྱོང་གི་མཚན་འབད་མི་རུང་མས་པ་མེན་ན་ཏེ་སྨོ་ཤིག་ལགས།